ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཏེ་དཔོན་གུར་དཀར་རྒྱལཔོ་འདི་གིས་ཏེ་ད་སྤྲེལ་འགྱོ་ཟེར་ཏེ་ད་ཨ་ནི་བཏང་དགོ་པས་ཟེརཝ་ད་ལུ་ད་ཧོར་གྱི་དམག་དཔོན་ཐང་རྩེ་གཡུ་འབྲུག་ཟེར་མི་འདི་གིས་ད་དེ་ལེགས་ཤོམ་མེན་པས་ཟེར་ཡི་གི་ཏེ་ལོ་རྒྱུས་ཅིག་ཞུ་ཡི་གི་གླུ་ཅིག་བཏང་ཡི་ཟེར་ད་ཨ་ནི་ཁར་བཞག་ཡི་སྨོ་ལགས། ད་དེ་ལས་འདི་ཁོ་གིས་ད་ལོ་རྒྱུས་འདི་ག་དེ་སྦེ་སླབ་ནུག་ཟེར་བ་ཅིན། སྐྱབས་གནས་གསུམ་ལ་གསོལ་བ་འདེབས། ཆོས་དང་བསྟན་དང་ཐེའུ་རང་གསུམ། ཀླུ་ནག་འབྲོང་དང་ཅོག་ལའི་བཙན་ཟེར། ད་དཀོན་མཆོག་གསུམ་ལུ་གསོལ་བ་བཏབ། དེ་ལས་ཁོ་ར་ཡང་ཧོར་གྱི་ལྷ་འདི་ཚུ་ལུ་ཏེ་རྒྱབ་སྐྱོར་འཚོལ་སྦེ་འབད་ཞིནམ་ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཡར་གཟིགས་ཏེ་ཁ་དམར་ཟེར་གུར་དཀར་རྒྱལ་པོའི་གི་ཕོ་བྲང་འདི་གི་ནང་ན་ཨིན་གསུངམ་མས། ཏེ་ང་ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ཁོ་རའི་གི་ཡབ་འདི་གི་མིང་འདི་ད་ཁོ་རའི་གི་ཨ་པ་འདི་རུང་ཏེ་ཡར་ཧོར་གྱི་དཔོན་གྱི་རིགས་ཅིག་ར་ཨིན་དོ་མས། ད་ཨ་ནི་ནང་ལུ་ཕྱག་ཕྱི་དར་འབུམ་ཟེར་མི་འདི་གི་ད་ཨ་ནི་གི་རྒྱུད་པ་ཨིན་ཟེར་སླབ་མས། ད་དེ་ལས་འདི་ད་ཨ་ནི་གི་ཕ་ཡི་གི་རིགས་ཀྱི་ཏེ་མིང་འདི་ལས་མར་སྦེ་རིགས་ཀྱི་རྒྱུད་པ་ལས་མར་མིང་བཏགས་འོངམ་ད་ལུ་ཏེ་ཁོ་གི་མིང་འདི་ལུ་དེ་ལས་འདི་ཕ་མིང་སྤ་ཏེ་དར་ལུ་ཨིན་ཟེར། ཏེ་ཁོ་རའི་གི་ཨ་པ་འདི་གི་མིང་འདི་ཏེ་ཧོར་གྱི་རྒྱལ་ཁབ་ནང་གི་སྐྱེས་པ་དཔའ་བོ་དེ་ལས་འདི་དཔའ་བོ་ལུ་དེ་ལས་འདི་གནམ་མེད་ས་མེད་སེམས་གཏིང་ཏོག་ཏོ་ཡོད་མི་གི་ཏེ་མི་ཅིག་ཡོད་ཟེར་མས། ཨ་ནི་ཏེ་ཁོ་རའི་གི་ངེ་གི་ཨ་པ་འདི་གི་མིང་འདི་སླབ་བཟུམ་ཅིག་འབད་བ་ཅིན་ཏེ་སྤ་ཏེ་དར་ལུ་ཟེར་མི་འདི་ཨིན་ཟེར། ཏེ་ཨ་ནི་ཕ་ཨ་ནི་ལུ་དེ་ལས་འདི་བུ་ཏེ་ང་སྐྱེས་འོངམ་ད་ལུ་ཏེ་ངེ་གི་འདི་ཏེ་ཕ་གི་བུ་གི་བཏགས་པའི་གི་སྤྱིའི་མིང་འདི་བཟུམ་ཅིག་འབད་བ་ཅིན་དེ་ལས་ངེ་གི་མིང་འདི་ལས་དེ་ལས་འདི་སྤ་ཡ་ཐང་རྩེ་ཟེར་ཏེ་ཨ་ནི་སྦེ་བཏགས་བཏགསཔ་ཨིན་ཟེར་ཨིན་པས་ལགས། ད་ད་རིས་དེ་ལས་འདི་ང་དཔོན་ཐོབ་སྟེ་གི་སྦེ་གུར་དཀར་རྒྱལ་པོའི་གི་འོག་ལུ་དེ་ལས་འདི་དཔོན་ཐོབ་པའི་སྒང་ལས་ཏེ་དཔོན་གྱི་མིང་འདི་ལུ་ཐང་རྩེ་གཡུ་འབྲུག་ཟེར་ཏེ་ང་ཨ་ནི་སྦེ་ཨིན་ཟེར་ཁོ་རའི་གི་ཏེ་རོགས་ལོ་རྒྱུས་བཤདཔ་ཨིན་པས། ད་ཐང་རྩེ་གཡུ་འབྲུག་ཟེར་མི་འདི་ང་ཨིན་ཟེར། ད་དཔོན་གུར་དཀར་རྒྱལཔོ་ནཱ་གསན་ད་གསུངམ་མས་ལགས། ད་ཡར་ལས་མར་སླབ་དོ་བཟུམ་སྦེ་ར་ཨིན་པས། ད་རྒྱལ་རབས་ཧོར་གྱི་རྒྱལ་རབས་48ཡར་སོ་ཡི་ཟེར། ད་ཁྱོད་ར་རྩིསཔ་ད་ལུ་རྒྱལ་རབས་49པ་ཨིན། ཏེ་ཨ་ནི་རུང་ཧོར་གྱི་རྒྱལ་རྒྱུད་ཡར་ལས་མར་རིམ་པ་བཞིན་དུ་སྦེ་དར་ཏེ་གི་སྦེ་རྒྱལ་རབས་48ཚུན་ཚོད་ཀྱི་ནང་ན་ལུ་ད་ཨ་ནི་སྤྲེལ་འགྱོ་ཟེར་སྤྲེའུ་གི་སྒང་ལུ་ཞོན་ཏེ་གི་སྦེ་ད་ཨ་ནི་སྦེ་ལྟདམོ་སྟོན་མི་གི་སྲོལ་ཟེར་མི་འདི་མི་གི་རྟ་ཁར་ཞོན་ཏེ་གི་སྦེ་དེ་གི་རྟ་རྒྱུག་བཏང་དོ་བཟུམ་སྦེ་སྤྲེའུ་ཁར་ཞོན་ཏེ་གི་སྦེ་ཏེ་དེ་གི་ལྟདམོ་དེ་ལས་འདི་ཨ་ནི་བཟུམ་སྦེ་གི་སྲོལ་འདི་དེ་ལས་རྩ་དང་སྤུ་ལས་ར་མ་དར་ཟེར། དེ་འབད་ནི་འདི་གིས་དོ་རུང་བཟུམ་ཅིག་འབད་སོང་ཅི་རུང་ར་ད་རྒྱལ་རབས་49པ་འདི་ཁྱོད་ར་ཨིན་པས། ཨ་ནི་གི་ཁྱོད་རའི་གི་དུས་ཚོད་འདི་ནང་ལུ་ཡང་དེ་ལས་ད་སྤྲེལ་རྒྱུག་བཏང་དགོ་མི་འདི་ཏེ་དགོས་པ་ཅིག་མིན་འདུག་མེན་ན་ཟེར། ཁུངས་ཅིག་མིན་འདུག་མེན་ན་ཟེར། ད་དེ་ལས་ཏེ་ང་བཅས་ར་གི་ཁྱིམ་ཚང་དེ་ལས་ཏེ་སྟོད་རྒྱ་གར་གྱི་རྒྱལ་ཁབ་ཨིན་ཟེར་མས། དེ་ནང་ལུ་ཆོས་སངས་རྒྱས་ཀྱི་བསྟན་པ་དར། དེ་ལས་ཏེ་དེ་གི་རྒྱལ་ཁབ་ཨིན་ཟེར་མས། དེ་ནང་རྒྱལཔོ་ཡོད་ཟེར་མས། དེ་བཟུམ་སྦེ་བོད་ཡོད་ཟེར་མས། ཁྱིམ་ཚང་དེ་ནང་ལུ་ཆོས་དང་ཁྲིམས་ཆ་ར་དར་སྡོད་པའི་གི་རྒྱལ་ཁབ་ཨིན་ཟེར་མས། དེ་ལས་ང་བཅས་ཀྱི་ཧོར་གྱི་རྒྱལ་ཁབ་འདི་གི་སྨད་ཀྱི་ཁ་ཐུག་ལུ་ཏེ་རྒྱ་ནག་གི་རྒྱལ་ཁབ་ཡོད་ཟེར་སླབ་མས། དེ་ནང་ལུ་རྒྱ་ནག་རྩིས་དང་ཁྲིམས་ཀྱི་རྒྱལཔོ་ཟེར་སླབ་ཨིན་ཟེར་མས། ཏེ་དེ་ཚུ་འདི་ནང་ལུ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་ནང་ན་ལུ་ཨ་ནི་བཟུམ་གྱི་སྤྲེལ་རྒྱུག་ཟེར་མི་གི་ལོ་རྒྱུས་འདི་དེ་ལས་ཏེ་དར་ར་མ་དར་ཏེ་སླབ་ས་ར་མ་གོ་ཟེར། ཏེ་དེ་འབད་ནི་འདི་གིས་ཏེ་དེ་འབད་དགོཔ་ཅིག་མིན་འདུག་མེན་ན་ཟེར། ད་རྒྱལཔོ་ཁྱོད་ར་ལུ་དེ་ལས་ཏེ་བཞུགས་སའི་གི་རིན་པོ་ཆེ་གི་གསེར་ཁྲི་འདི་གིས་གཅིག་ཟེར་སླབ་མས་ལགས། དེ་ལས་ཏེ་གསེར་ཁྲི་ཡར་བཏེགས་པའི་གི་དེ་ལས་ཏེ་སེང་གེ་འདི་གིས་གཉིས་ཟེར་སླབ་མས། ད་སྟེང་ལས་མར་ལུ་ཏེ་རྒྱལཔོ་བཞུགས་སའི་གི་ཏེ་གདུགས་རྨ་བྱ་གི་གདུགས་འདི་ཚུ་སྤུབས་ཏེ་གི་སྦེ་ཡོད་དོ་མས། ད་ཨ་ནི་གསུམ་འདི་རྒྱལཔོ་ཁྱོད་ལུ་མ་མཁོ་བར་སྦེ་ད་རེས་ཁྱོད་ཨ་ནི་བཟུམ་ཁར་ལུ་སེང་གེ་གི་ཁྲི་བཏེགས་པའི་གི་ཁྲི་སྟེང་ལས་མར་གདུགས་སྤུབས་ཨ་ནི་གསུམ་འདི་ལུ་སྡོད་དགོ་མ་མནོ་བར་སྦེ་དེ་ལས་ཏེ་སྤྲེའུ་ཁར་ཞོན་ཏེ་གི་སྦེ་ད་ཨ་ནི་སྦེ་འབད་དགོ་མནོ་མི་ཟེར་མི་འདི་ང་ཡིད་མུག་སྟེ་གི་སྦེ་ང་བློ་ཁོལ་འདྲེས་མ་ཚུགས་ཟེར་སླབ་པའི་ལོ་རྒྱུས་ཨིན་པས་ལགས། དེ་ལས་ཏེ་ཕྱི་ལས་བསྐོར་ཏེ་ཡོད་མི་གི་སྡེ་འདི་གིས་གཅིག་ཟེར་སླབ་མས། ནང་ན་ལུ་ས་ས་ཡོད་པའི་གི་རྒྱུ་ནོར་ལོངས་སྤྱོད་འདི་གིས་གཉིས་ཟེར། བར་ན་བསྐོར་ལུ་འཛོམས་པའི་གི་རྒྱལཔོ་ཁྱོད་རའི་གི་དར་དང་གོས་ཆེན་སྟག་པ་གཟིག་པ་ཟེར་སླབ་དོ་བཟུམ་སྦེ་ཨིན་མས། ཨ་ནི་གསུམ། ཨ་ནི་གསུམ་འདི་རྒྱལཔོ་གི་རྒྱན་ཆ་ཨིན་ཟེར་སླབ་མས། ད་དེ་གི་ལུ་ཡང་ཁྱོད་ཀྱིས་ཡིད་མ་ཚིམ་པར་སྦེ་ད་རེས་ཀྱི་འཛོམས་པ་གསུམ་གྱིས་འཁྱིད་འོང་མི་གི་སྤྲེའུ་གི་རྩེདམོ་འདི་ལུ་དེ་ཚུན་ཚོད་ཁྱོད་རྩིས་ཁུངས་སྦེ་སྣང་ཆེ་སྦེ་ཏེ་འགངས་ཆེན་སྦེ་རྩི་དགོཔ་ཅིག་མིན་འདུག་མེན་ན་ཟེར། ད་གཟུགས་ཁར་གྱོན་པའི་གི་གོ་ལ་གི་བེར་དང་དེ་ཚུ་གིས་གཅིག་ཟེར་མས། འོག་ལུ་བཞུགས་ནི་གི་སྟག་གདན་གཟིག་གདན་ཁྲ་མོ་དེ་ཚུ་གིས་གཉིས་ཟེར་སླབ་མས། དེ་ལས་ཏེ་མཐའ་སྐོར་ཏེ་གི་སྦེ་ཁྱོད་རའི་གི་འོག་ལས་མར་ཡོད་མི་གི་བློན་པོ་སྟག་ང་ང་གཟིག་ང་ང་ཨ་ནི་བཟུམ་འདི་གིས་གསུམ་ཟེར་སླབ་མས། ད་ཨ་ནི་གསུམ་འདི་གིས་ཁྱོད་ཡིད་མ་ཆེས། དེ་ཚུ་ལུ་ཁྱོད་བློ་ཁ་མ་ཆོགཔ་བཟུམ་ཅིག་འབད་བ་ཅིན་ད་ད་རེས་ཀྱི་ལྟདམོ་ཨ་ནི་བཟུམ་ཅིག་གིས་འདི་ཁྱོད་ཧ་ལས་དགོཔ་ཅིག་དང་ཡ་མཚན་ཆེ་དགོཔ་ཅིག་དེ་ལས་ཏེ་མིན་འདུག་མེན་ན་ཟེར། ད་དོན་ཡང་དག་དོན་ངོ་མ་དེ་ར་ཞུ་བཟུམ་ཅིག་འབད་བ་ཅིན་མི་འདི་ཚུ་གིས་སླབ་ཨིན་ཟེར་མས། ང་བཅས་ཀྱིས་ལྟ་རུང་དེ་སྦེ་མས། རྒྱལཔོ་གུར་དཀར་རྒྱལཔོ་ཁྱོད་ར་སྤྲེའུ་དང་འདྲ་ཡ་ཟེར་སླབ་མས། ཨ་ནི་གི་རྒྱལཔོ་སྤྲེའུ་དང་འདྲ་མི་གི་སྤྱ་དང་འདྲ་མི་གི་རྒྱལཔོ་ཅིག་གིས་སྡོད་ས་ཆགས་སྦེ་མ་སྡོདཔ་བཟུམ་ཅིག་འབད་བ་ཅིན་དེ་ལས་ཏེ་ཁྱོད་ར་སྤྱ་དང་འདྲ་ནི་འདི་གིས་ཁྱོད་ར་སྡོད་ས་མི་ཆགས་པས་ཟེར་མས། ད་ཨ་ནི་སྦེ་སྡོད་ས་མ་ཆགས་པར་ཁྱོད་ར་གི་སྤྱ་བཟུམ་སྦེ་ཕར་སྦེ་ཚུར་སྦེ་ཨ་ནི་སྦེ་འབད་མི་འདི་གིས་སྤྲེའུ་གི་ལྟདམོ་སྟོན་ཏེ་གི་སྦེ་སྤྲེའུ་ཇོ་བཏང་སྟེ་གི་སྦེ་སྐུ་རིམ་འབད་དགོ་ཟེར་མི་འདི་ང་དགོས་པ་ཅིག་མ་མཐོང་ཟེར་སླབ་མས། སྤྲེའུ་གི་མི་འདི་གིས་སྤྲེའུ་གི་སྤྲེའུ་ཇོ་བཏང་མི་ཟེར་མི་འདི་དོན་དག་མེད་པའི་གི་ཏེ་ལཱ་ཅིག་ཨིན་པས་མེན་ན་ཟེར་སླབ་མས་ལགས། ད་དཔེ་ཅིག་བཞགཔ་ཨིན་པས་ལགས། ང་བཅས་ཀྱི་ཁ་ནང་ཟ་ཡི་གི་དེ་ལས་ཏེ་བུ་རམ་ཡོད་དོ་མས། ཁ་ལུ་ཟཝ་ད་ཞིམ་ཏོང་ཏོ་སྦེ་ཡོད་སོ་མས། དེ་འབདཝ་ད་ལུ་ནང་ན་ལུ་ཁོགཔ་ནང་ལྷོདཔ་ད་ལུ་དེ་ལས་མ་བདེ་ཁག་ཁ་སྦེ་འབད་མི་གི་ད་ཨ་ནི་ཚུ་ཡོད་དོ་མས། ད་དཔེ་འབད་བ་ཅིན་ང་བཅས་ར་ད་འོ་ནང་ལུ་ཏེ་གུ་རམ་འདི་ཚུ་ཅི་ནི་འདི་ཚུ་བཏབ་ཟ་བ་ཅིན་ཏེ་ཁ་ལས་མར་ཞིམ་ཟེར་མས། ད་འོ་བཅུད་འདི་ནང་མངརམ་བཟོ། དེ་འབདཝ་ཕོཝ་ནང་ལུ་ཕོཝ་གནམ་མེད་ས་མེད་སྦོ་བས་ཟེར་མས། དཔེ་ཨ་ནི་དེ་ར་འདྲ་སྨ་རེ་ཟེར་སླབ་མས། ཁ་ཞིམ་མས་ཟེར་ཏེ་ཕོཝ་ལུ་གནོད་པ་ཅིན་ཟ་ནི་མི་འོང་ཟེར་སླབ་པའི་ལོ་རྒྱུས་མས། ཁ་ཞིམ་ཟེར་མ་ཟ། ཕོཝ་ལུ་གནོད་པའི་གི་ཉེན་ཁ་ཡོད་ཟེར་མས། ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་རྒྱུ་ཆ་ག་ནི་མེད་པའི་གི་སྤྲེའུ་ཁ་ལུ་ཞོན་ཏེ་གི་སྦེ་འགྱོ་ནི་འདི་ཁྱོད་མ་འཚབ་ཟེར་སླབ་མས། རྒྱུ་ཆ་མེད་པའི་གི་སྤྲེའུ་གི་ལྟདམོ་འདི་བལྟཝ་ད་ལུ་ལྟདམོ་འདི་ཆེ་ཆེ་ར་འདྲ་ཡ་ཟེར་སླབ་མས། དེ་འབདཝ་ད་ལུ་རྒྱུ་ཆ་མེད་འབད་ནི་འདི་གིས་ལྟ་མ་རང་ལུ་ཉེན་ཁ་ཐོན་འོང་ཟེར། ལྟདམོ་ངོ་མ་ཅིག་ར་ད་ཨ་ནཱ་ཐོན་ནི་ཉེན་ཁ་ཡོད་སྨ་རེ་ཟེར། ད་སྤྲེའུ་གི་ལྟདམོ་དེ་བཟུམ་འདི་ང་བཅས་ཀྱི་དུས་ཅི་གི་ལོ་འདི་ལུ་བཞག་ད་གེ་ཟེར། དེ་གི་མགུ་ཐོན་ད་ར་འདྲཝ་ཅིག་དེ་ལེགས་ཤོམ་ཅིག་ཨིན་ར་འདྲཝ་ཅིག་མནོ་བསམ་མི་བཏང་མས་ཟེར་ངེ་གི་སེམས་ཁ་ལུ། ད་ག་དེམ་ཅིག་སྦེ་རྒྱལཔོ་ཁྱོད་ར་གིས་ཐུགས་བཞེད་གནང་སྟེ་གི་སྦེ་སྤྲེའུ་གི་ལྟདམོ་ཅིག་སྤྲེའུ་ཇོ་ཅིག་བཏང་ར་བཏང་ནི་ཨིན་ཟེར་ཐུགས་བཞེད་གནང་ཚུགསཔ་བཟུམ་ཅིག་འབད་བ་ཅིན་ད་སང་ཕོད་ཀྱི་ལོ་འདི་ནང་ལུ་དེ་འབད་བ་ཅིན་བཏུབ་ར་བཏུབ་པས་ཟེར། ད་དུས་ཅི་འདི་འབདཝ་ཤོད་ད་གེ་ཟེར། ཏེ་སང་ཕོད་ཀྱི་ལོ་འདི་ནང་ལུ་ཁྱོད་རྒྱལ་པོའི་གི་བཀའ་གནང་ཞིནམ་ལས་ཏེ་ཁོང་འཛོམས་པ་སྤུན་གསུམ་འདི་ལུ་ཡོན་དང་ཐོབ་ཐང་འདི་ཚུ་མ་བཏུབ་བཏུབ་སྦེ་སྤྲོད་སྦེ་ཁོང་ལུ་ཚུར་འབོ་བ་ཅིན་ཏེ་བཏུབ་པས་ཟེར། སང་ཕོད་འབད་ད་གེ་མེན་ན་ཟེར། དུས་ཅི་འདི་ལེགས་ཤོམ་ཅིག་དེ་ལས་ཏེ་རྩ་དང་སྤུ་ལས་ར་དེ་ལས་ཏེ་མེན་པས་ཟེར། ད་དུས་ཅི་ཕར་འགྱངས་འབད་དེ་གི་སྦེ་བཞག་པ་ཅིན་ལེགས་ཤོམ་ཨིན་པས་ཟེར། ད་རྒྱལ་པོའི་གི་སྐུ་རིམ་ཟེར་མི་འདི་མཚམས་ཚོད་ར་དགའ་ཡི་སྨ་རེ་ཟེར། ད་ལང་ར་ལང་ཅི་ཟེར། རྒྱལ་པོའི་གི་སྐུ་རིམ་བཏང་ནི་འདི་མང་ར་མངམ་བཟུམ་ཅིག་འབད་བ་ཅིན་ལྟ་མ་ང་བཅས་རའི་གི་ཧོར་གྱི་རྒྱལ་ཁབ་འདི་སྟོངམ་སྟོན་ནི་གི་ཉེན་ཁ་འདུག། སྟོངམ་སྟོན་ནི་གི་དོགས་པ་ཡོད་སྨ་རེ་ཟེར། ད་དེ་འབདཝ་འདི་སྐུ་རིམ་དེ་སྦེ་འབད་དགོཔ་མིན་འདུག། སྐུ་རིམ་འདི་ཚུ་གི་ཚབ་ཏེ་གཞན་གྱིས་འབད་རུང་བཏུབ་ནི་བཟུམ་ཅིག་འདུག་ཟེར། དེ་ལས་འདི་ར་མ་ཚད་རྒྱལ་པོའི་གི་དོན་དག་ལུ་ཨིན་ཅི་མིན་ཅི་ར་སྤྲེའུ་ཁར་ཞོན་ཏེ་གི་སྦེ་སྤྲེའུ་ཇོ་བཏང་མི་འདི་ཏེ་རྒྱལཔོ་ཁྱོད་ར་གིས་མཛད་དགོཔ་ཅིག་མིན་འདུག། དེ་ལས་རྒྱལ་པོའི་གི་སྐུ་ཚབ་བཟུམ་སྦེ་བཟོ་ཞིནམ་ལས་ཡང་ན་རྒྱལཔོ་ཁྱོད་ར་གི་སྐུ་ཚབ་ཅིག་བཏང་ད་རུང་ཏེ་བཏུབ་པས་མེན་ན་ཟེར། ད་ང་བཅས་བློན་པོ་འདི་ཚུ་གིས་ཞུ་མི་འདི་ལུ་ཁྱོད་ཀྱིས་གསན་ནི་ཅིག། ང་བཅས་ཀྱི་བློན་པོ་འདི་ཚུ་གིས་ཞུ་མི་འདི་ལུ་ཁྱོད་ཀྱིས་ཐུགས་བཞེད་གནང་ནི་ཅིག། དེ་ལས་ཏེ་མཛད་ར་མཛད་དགོ་པས་ཟེར། ད་དུས་ཅི་གི་ལོ་འདི་ནང་ལུ་གནམ་མེད་ས་མེད་འབད་ནི་བཅའ་ནི་བྱིའུ་གནམ་མེད་ས་མེད་ར་དེ་ལས་ཏེ་མང་ར་མང་དོ་ཟེར། དེ་ལས་ཏེ་ཕྱི་ཁ་གི་མི་ཡང་ནང་ན་ཨ་ནི་བཟུམ་ག་ཏེ་ལས་འོང་མི་གུ་ཏེ་ལས་ཨིནམ་མ་ཤེས་པར་ཐབ་ཐོབ་མི་ འགྲོ་འགྲུལ་ལེ་ཤ་འབད་ནི་འདི་མང་སུ་ཅིག་ཐོན་དོ་ཟེར། ད་འདི་ག་ཅི་ཟེར་མི་འདི་ཨིན་ན་ང་ཐང་རྩེ་གཡུ་འབྲུག་གིས་འདི་ཧ་མི་གོ་ཡ་སྨ་རེ་ཟེར། ངེ་གི་སེམས་ཁ་ལུ་འདི་དེ་ཚུ་འདི་ལེགས་ཤོམ་ཅིག་ཨིནམ་བཟུམ་སྦེ་རྩ་ལས་ར་མ་མཐོང་ཟེར། ད་ན་ཧིང་གཞེས་ཧིང་ང་བཅས་ཧོར་གྱི་དམག་འདི་གླིང་ལུ་སོང་། ད་དེ་གི་སྐབས་ལུ་གཞན་དེ་བཞིན་ཏེ་ཨ་ནི་དམག་ནང་ལུ་མདའ་གཅིག་གིས་དེ་ལས་ཏེ་ཤིང་གི་དུམ་གུ་སྤེ་སྟེ་གི་སྦེ་ཁོ་མདའ་གི་རྩལ་ནང་ལས་སྟོབས་ཤུགས་ནུས་པ་ཐོན་ཏེ་གི་སྦེ་དེ་ལས་ཏེ་ཁོ་སྐྱེ་དགོ་པས་ཟེར་བ་ཏེ་སྨོ་ལགས། དཔོན་སྦེ་སྐྱེ་དགོ་ཡི། ད་ཨ་ནི་སྦེ་མདའ་གཅིག་གིས་ཤིང་9000སྤེ་སྟེ་གི་སྦེ་འབད་ཚུགས་མི་འདི་ཨ་ནི་དམག་དཔོན་ཟི་ར་ཐོ་གི་ཟེར་མི་འདི་དང་ང་ཐང་རྩེ་གཡུ་འབྲུག་གཉིས་ཨིན་ཟེར། ང་གིས་འབད་བ་ཅིན་ཨ་ནི་སྦེ་འབད་ཚུགསཔ་ཨིན་རུང་ར་ཏེ་གླིང་ལུ་བྱང་ཕྱད་བཟུམ་ཅིག་མི་བཏུབ་ཟེར་མནོ་བསམ་བཏང་སྟེ་གི་སྦེ་ཕོ་རང་ཚོད་རང་གིས་བཟུང་སྡོད་སྡོདཔ་ཅིག་ཨིན། གླིང་ལུ་འདྲོག་སྟེ་གི་སྦེ་མེན་སྨ་རེ་ཟེར། གླིང་ལུ་བྱང་ཕྱད་བཟུམ་ཅིག་མཇུག་ནམ་མཇུག་ཧོར་ལུ་ལེགས་ཤོམ་མེད་ཟེར་མི་འདི་ང་དེ་ག་ལས་ཧ་གོ་སྟེ་གི་སྦེ་ཞུ་ཡི་ཟེར། དེ་འབད་ནི་འདི་གིས་ཕོ་དཔའ་བོ་ཐང་རྩེ་གཡུ་འབྲུག་ཏེ་ང་གིས་འབད་བ་ཅིན་ངེ་གི་མདའ་ཐེ་ཅིག་གི་འོག་ལུ་ཏེ་ཨ་ནི་སྦེ་འབད་ཚུགས་ཟེར། ཨིན་རུང་ར་གླིང་ལུ་གནོདཔ་བཀལ་ཏེ་གི་སྦེ་དོན་དག་ག་ནི་མེད་ཟེར། དེ་ལུ་རང་ལུ་ཁེ་ཕན་ག་ནི་མེད། ཧོར་གྱི་རྒྱལ་ཁབ་འདི་ཕུང་མི་གི་ཉེན་ཁ་ཡོད་ཟེར། དེ་ལས་ཏེ་རང་ལུ་སྒེར་རང་ལུ་གནོད་པ་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་བྱང་ཕྱད་མ་བཟུམ་ཨིན་ཟེར། ལྷག་པར་དུ་དཔོན་གེ་སར་རྒྱལཔོ་ཟེར་མི་འདི་འཛམ་གླིང་གི་ལྷ་སྐལ་བཟུམ་ཅིག་འཛམ་བུ་གླིང་གི་རྒྱལཔོ་བཟུམ་ཅིག་ཨིན་པས། ཁོ་ལུ་དོན་དག་ག་ནི་མེད་པའི་གི་ཞེ་སྡང་ལངས། དེ་ལས་ཏེ་ཁོ་ལུ་བྱང་ཕྱད་བཟུང་སྟེ་གི་སྦེ་གླིང་ལུ་གནོདཔ་བཀལ་མི་འདི་ལུ་དོན་དག་ག་ནི་མེད། བྱང་ཕྱད་ལང་ཡང་མི་ལང་ཟེར། ད་ཨ་ནི་སྦེ་མནོ་བསམ་བཏང་ཡི་ཟེར། དེ་ག་ནི་ཁྱོད་ཀྱིས་སེལ་མ་བཏུབ། དེ་ག་ང་བཅས་ཧོར་གྱི་ཧེ་ད་ཟེརཝ་ཅིག་ཕར་འཚོལ། རོགས་ལུ་གནོདཔ་ཟེརཝ་ཅིག་ཕར་བཀལ། ད་ཨ་ནི་སྦེ་ཡར་སོ་ཡི་ཟེར། ད་དེ་གི་སྐབས་ལུ་ང་གིས་ཞུ་ཡི་ཟེར། ཇོ་བོ་ཕྱི་ནང་འཛུལ་ནི་མི་འོང་ཟེར། ཇོ་སྐོར་འདི་འཛུལ་ནི་མི་འོང་ཟེར། དོན་དག་མེད་པའི་གི་ལཱ་འདི་འབད་ནི་མི་འོང་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་རང་གི་ཚོད་འདི་རང་གིས་བཟུང་སྟེ་དེ་གི་སྦེ་རང་གི་ཕོག་ཕོག་པའི་གི་ལཱ་འདི་རང་གི་རང་དབང་ཡོད་པའི་གི་རྒྱལ་ཁབ་འདི་ཏེ་རང་གིས་སྲུང་སྡོད་པ་ཅིན་དེ་ལས་ཏེ་ཕོ་རང་ཚོད་བཟུང་མི་གི་གྲངས་སུ་ཨིན་ཟེར། ཏེ་དེ་སྦེ་ཨིན་ཟེར། རོགས་ལུ་གནོདཔ་མ་བཀལ། རང་གི་རང་ཚོད་འདི་དེ་ལས་ཏེ་རོགས་ལུ་མ་ཤོར་བར་རོགས་ལུ་མ་བཙོང་པར་ཏེ་སྡོད་པ་ཅིན་ལེགས་ཤོམ་ཨིན་ཟེར། རང་གི་འདི་སྲུང་ནི་མེད། རང་གི་རང་དབང་འདི་རོགས་ལུ་བཙོང་པ་ཅིན་ཏེ་དོན་དག་ག་ནི་མེད་ཟེར། ད་ངེ་གི་སེམས་ཁ་ལུ་བཟུམ་ཅིག་འབད་བ་ཅིན་ཏེ་ཧོར་དང་གླིང་གཉིས་ལུ་ཁྱད་པར་ག་ནི་མེད་པའི་མནོ་བསམ་བཏང་མི་ཟེར། ཧོར་འདི་ང་རའི་སྐྱེ་ས་གི་ས་གོ་ཨིན་པས། གླིང་འདི་ཏེ་དོན་དག་ག་ནི་མེད་པར་ང་བཅས་ཀྱིས་འཐབ་རྩོད་དགོཔ་མིན་འདུག། དེ་འབད་ནི་འདི་ངེ་གི་སེམས་ཁར་བཟུམ་ཅིག་འབད་བ་ཅིན་ཧོར་དང་གླིང་གཉིས་ལུ་ཁྱད་པར་ག་ནི་མེད་པར་སྦེ་མནོ་བསམ་བཏང་སྡོད་པས། དེ་འབད་ནི་འདི་གིས་ཧོར་ལས་གླིང་ལུ་དམག་རྐྱབ་པར་འགྱོ་བའི་སྐབས་ལུ་ང་འདྲོག་སྟེ་གི་སྦེ་ཚ་ཁ་མ་ཚུད་པར་སྦེ་སྡོད་དོ་མེན། ཕོ་རང་ཚོད་རང་གིས་བཟུང་སྡོདཔ་ཨིན་སྨ་རེ་ཟེར། དེ་ར་མ་ཚད་ཤན་པ་རྨེ་རུ་རྩེ་འདི་གིས་ཨ་ནི་ང་དང་ཅོག་ར་གཅིག་སྦེ་ཁོ་གིས་འབདན་ཁོ་གི་གདོང་འདི་མེ་གིས་བསད་མ་ཚུགས་ཆུ་གིས་བསད་མ་ཚུགསཔ་ད་ཁོ་གི་སྟོབས་ཤུགས་ནུས་པ་དང་ཨ་ནི་འདི་ཚུ་ག་གིས་འགྲན་ཟླ་འབད་མ་ཚུགས་པས། དེ་ལས་འདི་དང་བསྟུན་ཏེ་སྦེ་གི་ཁོ་གིས་མནོ་བསམ་བཏང་ནི་གི་བསམ་བློ་རྒྱ་ཁྱབ་བཏང་སྟེ་ག་གིས་འབད་ཟེར་ཅི་རུང་ར་ཁོ་གིས་བདའ་མ་ཟུན་མི། ཨིན་རུང་ཁོ་གིས་གླིང་ལུ་དམག་འགྱོ་བའི་སྐབས་ལུ་ཕོ་རང་ཚོད་རང་གིས་བཟུང་སྟེ་གི་སྦེ་གླིང་ལུ་གནོད་པ་མ་བཀལ། གླིང་ལུ་དམག་མ་རྐྱབ་མི་འདི་ཏེ་འདི་ཨིན་ཟེར། ཨིན་རུང་ར་ཤན་པ་འདི་གིས་ག་དེམ་ཅིག་སྦེ་རང་ཚོད་བཟུང་སྟེ་གི་སྦེ་ག་དེ་སྦེ་སྡོད་ཟེར་ཅི་རུང་ར་ཨ་ནི་རྒྱ་ཚ་ཞལ་དཀར་གླེན་པ་ཟེར་རྒྱ་ཚ་ཞལ་དཀར་མནོ་བསམ་བཏང་ནི་མེད་མི་གི་ང་རྒྱལ་ཅན་འདི་གིས་མཚམས་ཚོད་མེད་པར་སྦེ་ཨ་ནི་སྦེ་གི་ཤན་པ་འདི་གི་གདོང་བཟང་འོང་། དེ་ལས་ཤན་པ་གིས་ག་དེ་སྦེ་བཟུང་ཟེར་ཅི་རུང་ར་དེ་ལས་ཏེ་ཁོ་ཁོ་རའི་གི་རང་ཚོད་ཁོ་ར་གིས་ཟིན་མ་ཚུགས་པའི་སྒང་ལས་ཏེ་ཁོ་ཡང་དོན་དག་མེད་པར་ཏེ་ཨ་ནི་སྦེ་འགྱོ་སོ་ཡི་ཟེར། ད་འདི་མེན་མི་གི་ཧོར་གྱི་དམག་དཔོན་དང་འདི་ཚུ་གིས་ད་དེ་ལས་ཏེ་གླིང་ལུ་མཚམས་ཚོད་མ་བཟུང་། ད་ཨ་ནི་སྦེ་འབད་བའི་སྒང་ལས་དེ་ལས་ཏེ་བྱ་ཐབས་ར་མེད་པར་སྦེ་ད་ཨ་ནི་སྦེ་གླིང་འདི་བཅོམ། གླིང་འདི་ཐལ་བར་བརླག་ཅི་ཟེར། ཨ་ནི་གི་སྐབས་ལུ་ང་གིས་མནོ་བསམ་ཡང་བཏང་ཡི། ང་དང་ཤན་པ་རྨེ་རུ་རྩེ་གཉིས་ཀྱིས་ཁ་མཐུན་ཏེ་སླབ་ཅི། རྒྱུ་ཨ་ནི་ཁྲལ་ཨ་ནི་འབད་ནི་འདི་གིས་རྒྱུ་ལེགས་ཤོམ་ཅིག་རྩ་དང་སྤུ་ལས་ར་མི་འོང་ཟེར། ཏེ་དེ་གི་སྐབས་ལུ་ད་ལྟ་ང་བཅས་ཀྱིས་ག་དེ་སྦེ་སླབ་ཟེར་ཅི་རུང་ར་ཏེ་ཁྱོད་ར་དཔོན་གྱིས་བསད་མ་བཏུབ། རྒྱལཔོ་ཁྱོད་ཀྱིས་བསད་མ་བཏུབ་པའི་སྒང་ལས་ང་བཅས་དེ་ལས་ཏེ་ཁུ་སིམ་སི་སྦེ་རང་ཚོད་རང་གིས་བཟུང་སྟེ་སྦེ་ཁུ་སིམ་སི་སྦེ་སྡོད་དགོ་པའི་གི་དུས་ཚོད་ཤར་ཡི་ཟེར། ད་ལྟོ་བཟུམ་ཅིག་འབད་ཟེར་ཅི་རུང་ར་རང་ཚོད་རང་གིས་བཟུང་། རང་གི་ཚོད་འདི་རང་གིས་བཟུང་སྟེ་གི་སྦེ་ རང་གི་རང་དབང་མི་ལུ་མ་ཤོར་བར་སྦེ་ག་ཕྱ་རབ་ཕྱེཝ་འཐབ་བཟུམ་ཅིག་འབད་བ་ཅིན་རྒྱལཔོ་ཁྱོད་རའི་གི་སྟེང་ལུ་ག་ཅི་འོང་ག་གུ་ཅི་འོང་ག་འདི་དེ་ལས་ཏེ་རྩ་དང་སྤུ་ལས་ར་ཏེ་མི་ཤེས་སྨ་རེ་ཟེར། སྤྲེའུ་གི་ལྟདམོ་ཅིག་ར་ཏེ་ཨ་ནི་སྦེ་རང་ཚོད་རང་གིས་བཟུང་མ་སྡོད་པར་སྦེ་ཏེ་ག་ཕྱ་རབ་ཕྱེཝ་འཐབ་པ་ཅིན་ཏེ་སྤྱ་གི་ལྟདམོ་ཅིག་ར་ད་ལྟོ་ཧོར་ལུ་དེ་ལས་ཧབ་ཆི་ཅིག་བཏང་ནི་ཨིན་ཟེར། འོང་བ་ར་འདྲཝ་ཅིག་འདུག་སྨ་རེ་ཟེར། ད་གླུ་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལུ་འགྲེལ་བ་མེད་ཟེར། དཔོན་གུར་དཀར་རྒྱལཔོ་ཁྱོད་ཀྱི་ཐུགས་ལུ་ཨ་ནི་བསྣམས་ད་ཟེར། ད་དེ་ཚུ་ང་ཐང་རྩེ་གཡུ་འབྲུག་ཏེ་ང་རའི་གི་མནོ་བསམ་བཏང་ཐངས་ཨིན། ང་རའི་གི་བསམ་འཆར་ཨིན། ང་སྐྱེ་སྲིད་སྦོམ་སྲིད་ཧོར་ལུ་འབད། ཧོར་གྱི་མི་སེར་འབད། དཔོན་ཁྱོད་ཀྱི་མངའ་འོག་ལུ་དེ་ལས་ཏེ་ཕྱག་ཞུ་མི་གི་ཏེ་ད་དམག་དཔོན་ཆེ་བཞི་ཟེར་ཏེ་ཨ་ལ་ཅིག་མས། ད་ཨ་ནི་འབད་ནི་འདི་གིས་ཕྱི་ས་ས་ལས་ལྷབ་དགོ་ཟེར་སླབ་དོ་བཟུམ་སྦེ་ཏེ་ང་ཡང་ང་རའི་གི་རྒྱལ་ཁབ་ལུ་ཤ་ཚ་གོངམ་དཔོན་ལུ་ཧིང་ཚ་ཡོད་ནི་འདི་གིས་ཞུཝ་ཨིན་ཟེར། ད་ཨ་ནི་སྦེ་ཐང་རྩེ་གཡུ་འབྲུག་འདི་གིས་ཏེ་ཨ་ནི་སྦེ་ཞུཝ་ད་ལུ་ད་ང་བཅས་ར་ཏེ་དུས་ཚོད་དུས་ཀྱི་རིང་ས་ཡ་སྦུག་ལས་ག་ཟེར་སླབ་དོ་བཟུམ་སྦེ་ད་ཏེ་ལེགས་ཤོམ་ཞུ་མི་འདི་འདི་གི་བློ་འདི་འདི་ཏེ་ཧོར་གུར་དཀར་རྒྱལ་པོའི་གི་རྣམ་ཅོ་ཁ་ལུ་རྩ་དང་སྤུ་ལས་འགྱོ་ས་མེད་པར་སྦེ་ད་ཨ་ནི་སྦེ་འགྱོ་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་དོ་རུང་གུར་དཀར་རྒྱལཔོ་འདི་གིས་དེ་ལས་ལན་འདི་དེ་སྦེ་གསུངམ་ཨིན་པས་ཟེར་སླབ་མས། ཐང་རྩེ་གཡུ་འབྲུག་ཁྱོད་ཟེར། ཏེ་དེ་སྦེ་ར་ཨིན་ཟེར་སླབ་མས། ཁ་ཞེང་ཞེ་མེད་ཨིན་ཟེར་སླབ་མས་ཏེ། ཁ་ཞེང་ཞེ་མེད་ཟེར་ཏེ་ད་ཅི་ཡར་ཁོ་སླབ་དོ་སྨོ་ལགས། དྭཝ་ནང་ལུ་བུ་རམ་བླུགས་ཟ་མི་འདི་ཁ་ཞིམ་ཏོག་ཏོ་ཡོད། རྒྱུ་ཕོཝ་དཀྲུགས་པས་ཟེར། ཨ་ནི་སླབ་དོ་བཟུམ་སྦེ་དེ་ལས་ཏེ་རྒྱུ་ཕོཝ་དཀྲུགས་དཀྲུགས་ཁ་ཞེང་ཏེ་ཞེ་མེད་ཨིན་ཟེར། ད་ཁྱོད་ར་བློ་མ་མི་དགོ་ཟེར། ད་རུང་སྤྲེའུ་བྱང་ཆུབ་སེམས་དཔའི་གིས་དེ་ལས་ཏེ་དེ་ཁ་ལུ་ཏེ་ང་བཅས་ར་གི་ཤིང་རྟ་བཟུམ་སྦེ་ཏེ་སྤྱ་འདི་ཚུ་ཁ་ལུ་དེ་ལས་ཏེ་ཁྲིད་དེ་དེ་ཁ་ལུ་མི་སྡོད་པའི་ཏེ་ཨ་ནི་སྦེ་སྤྱ་གིས་མི་འབག་སྦེ་ཨ་ནི་སྦེ་འགྱོ་ནི་གི་ལྟདམོ་ཨིན་དོ་མས་ཏེ། ད་འདི་ང་བཙན་ནི་སྦེ་ར་ཐག་ཆོད་ར་ཆོད་ས་ཨིན་ཟེར། ད་ངེ་གི་གཟུགས་ལུ་གནོད་རུང་ལྟདམོ་ཆེ་ར་ཆེ་རྩེ་དགོ་མནོ་ར་མནོ་ཤིག་ཟེར། དེ་ར་མ་ཚད་ཧེ་མ་མོ་ཀུན་ཤེས་ཀྱིས་མོ་བཏབ་རུང་དེ་ལས་ཏེ་དེ་སྦེ་ཐོན་ཡི་ཟེར། ད་འཛོམས་པ་སྤུན་གསུམ་འདི་གིས་མོ་བཏབ་རུང་སྤྲེའུ་ཅིག་ཨིན་ཅི་མིན་ཅི་བཏང་ར་བཏང་དགོ་པས། ཨ་ནི་ལུ་ང་རྒྱལ་པོའི་གི་སྐུ་ཁམས་བཟང་དང་མི་བཟང་། རྒྱལ་པོའི་གི་མངའ་ཐང་རྒྱས་ག་མི་རྒྱས། དེ་ལས་དེ་ནང་གི་ཨ་ཞེ་ཤེས་ལྕམ་གྱི་སྐྱིད་སྡུག་ག་དེ་སྦེ་ཡོད་ག། ཨ་ནི་འདི་ཚུ་ག་ར་དེ་ལས་མོ་ནང་ལས་ཐོན་ཏེ་ཨིན་ཟེར། ད་ཨ་ནི་སྤྲེའུ་འདི་བཏངམ་བཟུམ་ཅིག་འབད་བ་ཅིན་དེ་ལས་ཏེ་རྒྱལ་པོ་ལུ་ཡང་སྐུ་ཚེ་ལུ་ཡང་བར་ཆད་མེད། དེ་ལས་ཏེ་མངའ་ཐང་ལུ་ཡང་གོང་ལས་ཡར། དེ་ལས་དེ་ནང་གི་ཨ་ཞེ་འདི་ཚུ་ལུ་ཡང་སྐྱིད་སྡུག་མི་འབྱུང་མ། ད་ཨ་ནི་སྦེ་འབད་དགོ་འབྱུང་ཟེར། དེ་འབད་ནི་འདི་གིས་ད་སྤྲེའུ་འདི་མ་བཏང་མ་ཐབས་ར་མེད། ཨིན་ཅི་མིན་ཅི་བཏང་ར་བཏང་ནི་ཨིན་ཟེར། དེ་ར་མ་ཚད་ནམ་ར་འབད་ས་ཅི་རུང་ར་ཨ་ནི་བཟུམ་མའི་གི་ཁག་ཆེ་དྲགས་ང་གིས་ནཱ་ལས་མར་ཐག་ཅིག་བཅད་དེ་གི་སྦེ་བློ་ཅིག་སླབ། ཨ་ནི་བཟུམ་མའི་གི་དུས་ཚོད་ནང་ལུ་ཐང་རྩེ་གཡུ་འབྲུག་ཁྱོད་ཀྱིས་གཅིག། ཤན་པ་རྨེ་རུ་རྩེ་ཁྱོད་ཀྱིས་ཁོང་གིས་གསུམ། དེ་ལས་ད་དར་འབུམ་ཟེར་མི་ཅིག་ཡོད་དོ་མས། ཨ་ནི་གིས་ཨ་ནི་སྦེ་ར་ཞུ་དོ་མས། ཨ་ནི་ཁྱེད་གསུམ་གྱིས་ལྟ་བུ་ན་བུ་ར་བློ་ཨ་ནི་བཟུམ་ཅིག་སླབ་ནི་འདི་ཡོད་ར་ཡོད་ཟེར། ཁྱེད་ཀྱི་ལང་ཤོར་ར་ཨ་ནི་སྦེ་ཐལ་སོ་ལོ་ཟེར། ང་གིས་ནཱ་ལས་མར་ཅིག་ཨེ་ཁེ་རྐྱབ་ད་ར་ཁྱེད་གསུམ་ཆ་མར་ལས་ཡར་ད་སྟབས་མ་བདེ་བའི་གི་ལོ་རྒྱུས་ཨིན་ཁེ་ཅིག་ཨ་ནི་སྦེ་ར་སླབ་ཨིནམ་འདི་མས། ང་རྒྱལ་པོའི་གི་བཀའ་ཨིན་སྨ་རེ་ཟེར། ང་རྒྱལ་པོའི་གི་ཐུགས་བཞེད་གནང་མི་འདི་རྒྱལ་པོའི་གི་དགོངས་བཞེད་འདི་བློན་པོ་གི་དབང་ཚད་ནང་བཏང་དཔ་བཟུམ་ཅིག་འབད་བ་ཅིན་རྒྱལ་ཁབ་མཐར་རྒྱལ་ཁབ་འདི་བརྟན་ཏེ་མེད། རྒྱལ་ཁབ་འདི་བརླག་འགྱོ་ཡི་ཟེར། ཨ་ནི་སྦེ་གི་སྲོལ་ཡོད་དོ་མས། ད་རྒྱལ་པོའི་གི་བཀའ་འདི་གསུང་ས་ཞིག་ལས་རྒྱལ་པོའི་བཀའ་འདི་གནང་ས་ཞིག་ལས་བློན་པོ་འདི་ཚུ་གིས་ཡར་དོ་མེདཔ་ཅིག་སྦེ་ར་འབད་དགོ་ཟེར་སླབ་མས། རྒྱལ་པོའི་གི་གནང་མི་གི་བཀའ་འདི་དེ་ལས་ཨ་ནི་བློན་པོ་འདི་ཚུ་གིས་བསྒྱུར་བཅོས་བཏང་བློན་པོ་འདི་གི་ཁ་ལུ་ཡར་སོང་པ་ཅིན་ཨ་ནི་གིས་རྒྱལ་ཁབ་འདི་མི་བརྟན་ཟེར། རྒྱལ་པོའི་གི་བཀའ་འདི་བློན་པོ་གིས་བསྒྱུར་བཅོས་འབད་མ་ཚུགསཔ་ཅིག་སྦེ་ར་གནང་དགོ་ཟེར། ཨ་ནི་ཐད་རི་བ་རི་ཨིན། དེ་འབད་ནི་འདི་གིས་ཁྱེད་ཆ་ཁྱབ་ཀྱིས་ངེ་གི་བཀའ་ལུ་བསྒྱུར་བཅོས་བཏང་ནི་གི་མནོ་བསམ་མ་བཏང་ཟེར། ང་ང་རའི་གི་ཚོད་ང་ར་གིས་ཤེས་ཡི་ཟེར་ཞིནམ་དེ་ལས་ཏེ་ཐག་བཅད་འབད་ཞིནམ་དེ་ལས་ཏེ་ཧེ་མ་ཡར་གྱི་མོ་བཏབ་དོ་བཟུམ་སྦེ་གུར་དཀར་རྒྱལཔོ་ཁོ་རའི་གི་ཤ་ཤེད་ཅིག་འདུག་པ་ཏེ་སྨོ་ལགས། ཨ་ནི་གི་རྒྱུ་མ་འདི་གིས་སྦེ་དེ་ལས་ཏེ་བཏོག་སྟེ་གི་སྦེ་ཞྭམོ་བཟོ་དགོ་པའི་གི་ལོ་རྒྱུས་སླབ་ད་ལུ་ཨ་ནི་བཟོ་དོ་མས། ད་ཨ་ནི་མགུ་ཏོ་ཁར་བཙུགས། དེ་ལས་ཏེ་ཁོ་ར་གི་ལྟ་བུ་ན་བུ་ཁོ་ར་གི་བཞེས་ནི་གི་སྟག་གི་ ཁྲ་དང་ཨ་ནི་ཚུ་ཡོད་མི་གི་དེ་ལས་ཏེ་ན་བཟའ་ཅིག་ཡོད་དོ་མས། ཏེ་དེ་ཚུ་གོམ་ཞུ་བློ་གྱོན། ད་དེ་ཁར་ལུ་དེ་ལས་ཏེ་ཤམ་འདི་བཙུགས་སྦེ་འབད་ཞིནམ་ད་དེ་ལས་ཏེ་སྐྱ་འདི་གི་གསུམ་ཁར་ལུ་དེ་ལས་ཏེ་གདན་རྐྱབ་སྟེ་ཡོད་དོ་མས། ཏེ་ཁྲི་ཅིག་རྐྱབ་སྦེ། ད་ཨ་ནི་ཁར་ལུ་དེ་ལས་ཏེ་རྒྱལཔོ་འདི་གིས་དེ་ནང་ལུ་གུར་དཀར་རྒྱལཔོ་འདི་གིས་ཨ་ནི་ནང་ལུ་ཁྲི་འདི་ཁར་འདི་གདན་འདི་ཁར་འབད་ཞིནམ་དེ་ལས་ཏེ་བྱོན་ནི་འབདཝ་ད་ལུ་ད་དེ་ལས་ཏེ་འཛོམས་པ་སྤུན་གསུམ་འདི་གིས་སླབ་ཨིན་ཟེར་མས། ད་རྒྱལཔོ་ཁྱོད་ར་ད་ཨ་ནི་ཁར་ལུ་བཞུགས། ཨ་ནི་ཁར་ལུ་སྦེ་མ་གཏོགས་ཅིག་ལུ་ད་སྐྱ་གི་མི་གཉིས་གཉིས་རེ་འབག་མི་ཐལ། ང་བཅས་འཛོམས་པ་འདི་ཚུ་བཅས་འབག་མི་ཐལ། ཏེ་ང་བཅས་གསུམ་འདི་དེ་ལས་ཏེ་རྒྱལཔོ་དང་གཅིག་ཁར་ལུ་ཏེ་ཤོམ་མེད་མི་ཤོམ་འགྱོ་ཐབས་མེད། མི་སྐྱ་གིས་འབག་མི་ཐལ་ཟེར། ད་ཁོང་སྐྱ་འདི་ཚུ་གིས་ད་ཨ་ནི་སྤྲེལ་རྒྱུག་འདི་བཏངམ་ད་ལུ་དེ་ལས་ཉན་མ་བཏུབ་བཟུམ་ཅིག་ག་མནོ་བཟུམ་འབདཝ་བཟུམ་ཅིག་འབད་བ་ཅིན་ད་ཨ་ནི་སྐྱ་འདི་ཚུ་ད་ཨ་ནི་གིས་དྲངས་བྱིན་ཟེར་ཨ་ནི་གིས་བླུགས་བྱིན་ཟེར་ཞིནམ་ད་ཨ་ནི་འདི་དེ་ལས་ཏེ་རྒྱལ་པོའི་གི་ཕྱག་ལུ་དེ་ལས་ཏེ་ཕུལཝ་ཨིན་པས་ཟེར་སླབ་མས། ང་བཅས་བཟུམ་ཅིག་འབད་བ་ཅིན་ཏེ་ད་ཅི་ད་ཨ་ནི་ད་བྱོན་སྦེ་འབད་ཞིནམ་ད་ཨ་ནི་འདི་གི་ལུ་དེ་ལས་ཕར་བྱོན་སྦེ་འབད་ཞིནམ་ད་ཏེ་སྐྱ་འདི་ཚུ་གིས་ས་ཁ་ལས་སྦེ་མེན་པར་ཏེ་ནམ་མཁའ་ལས་ཕར་ལུ་འཕུར་འགྱོ་འོང་ཟེར། ད་ཨ་ནི་ནམ་མཁའ་ལས་མར་ལུ་ཏེ་ནམ་མཁའ་སྟོང་མི་གི་སྦུག་ལས་མར་ལུ་ལྟདམོ་འདྲ་མ་འདྲ་ཅིག་དེ་ལས་ཏེ་གཟིགས་ནི་ཡོད་ཟེར། ད་དེ་ལས་ཏེ་ཨ་ནི་གཟིགས་པའི་གི་ཞོར་ཁར་སྦེ་ད་དེ་ལས་ཏེ་དེ་གི་སྤྲེལ་རྒྱུག་གི་མཐུ་དང་ནུས་པ་ལུ་བརྟེན་ཏེ་གི་སྦེ་སྐུ་རིམ་འདི་ལུ་བརྟེན་ཞིནམ་ལས་རྒྱལཔོ་ཁྱོད་རའི་གི་སྐུ་ཚེ་ལུ་འགལ་རྐྱེན་བར་ཆད་འདི་ཚུ་ཏེ་ག་ར་རྒྱུན་ཆད་འགྱོ་འོང་སྟེ་ཐག་ཆོད་འབད་ཆོད་ཨིན་ཟེར། ད་ཨ་ནི་སྦེ་ཏེ་འཛོམས་པ་སྤུན་གསུམ་འདི་གིས་ད་ཨ་ནི་སྦེ་སླབ་པའི་ཁར་ལུ་དེ་ལས་ཏེ་སྐྱ་གསུམ་གྱི་གྲལ་ཁ་ལས་སྐྱ་རྒས་ཤོས་ཅིག་ཡོད་ཟེར་ཨིན་མས་ལགས། ད་ཨ་ནི་འདི་ལུ་འཛོམས་པ་གཅིག་གི་ལག་པར་གྱི་སྤྲིན་དཀར་ཅིག་འདུག་པ་སྨོ། ཨ་ནི་ཁོ་ལུ་སྤྲོདཔ་མས་ཟེར་མས། སྐྱ་གཞན་མི་གཉིས་འདི་གིས་ཞུམ་འབད་མ་བཏུབ་པ་ཅིན་ཨ་ནི་བླུགས་ཟེར། ཏེ་རྒྱལ་པོའི་གི་ཕྱག་ལུ་ཡང་དེ་ལས་ཏེ་གཏད་ཆ་ཅིག་ང་བཅས་འབད་བ་ཅིན་ཏེ་ཨ་ནེམ་ཅིག་འབག་གི་ཁའུ་བཟུམ་ཅིག་སྤྲོད་དེ་གི་སྦེ་སྐྱ་འདི་ཚུ་གིས་ཉན་མ་བཏུབ་པ་ཅིན་ཨ་ནི་གིས་དྲངས་བྱིན་ཟེར་ད་ཨ་ནི་སྦེ་སྤྲོདཔ་མས་ཟེར་མས། ད་དེ་ལས་ཏེ་རྒྱལ་པོ་ཡང་དེ་ལས་ཏེ་ཨ་ནི་གི་ཁྲི་འདི་ནང་ལུ་དེ་ལས་ཏེ་སྟག་གི་རི་མོ་གི་སྟག་གི་པགས་ཀོ་གི་གདན་ཅིག་ད་ཨ་ནི་ཡོད་མི་འདི་དེ་ཁར་འཐེན་སྦེ་འབད་ཞིནམ་ད་དེ་ལས་ཏེ་རྒྱལཔོ་གུར་དཀར་རྒྱལཔོ་འདི་ཨ་ནི་ཁར་བཞུགས་ཚརཝ་ཅིག་དེ་ལས་ཏེ་སྐྱ་གསུམ་འདི་གིས་དེ་ལས་ཏེ་དེ་ནང་ལུ་ཏེ་ལྟདམོ་ཚུ་ཅིག་སྟོན། དེ་ལས་ཏེ་རྟ་གི་རྟ་ག་རི་གི་མི་འབག་དོ་བཟུམ་སྦེ་འབད་ཞིནམ་དེ་ལས་ཏེ་འབག་འཛུལ་ཅི་ཟེར་མས། ནཱ་ལས་ཕར་འབག་འཛུལ་བའི་ངང་ལས་གནམ་མེད་ས་མེད་ཤུགས་ར་འགྱུར་བ་མེད་མས་ཟེར་མས། སྐྱ་གསུམ་འདི་རླུང་གི་ཤུགས་བཟུམ་སྦེ་ར་དེ་ལས་ཏེ་ནཱ་ལས་ཕར་འགྱོ་ཞིནམ་གནམ་གྲུ་འཕུར་དོ་བཟུམ་སྦེ་བར་སྣང་གི་ཁམས་ལས་ཕར་ལྡིང་ཡར་སོ་ཡི། བར་སྣང་གི་ཁམས་ལས་ཕར་ལུ་དེ་ལས་ཏེ་ལྡིང་སྟེ་གི་སྦེ་ཏེ་དེ་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་དེ་ནང་ལུ་འཛོམས་པའི་གི་ཏེ་མི་འདི་ཚུ་ལྟདམོ་ཆེ་ཧ་ལས་ཏེ་གི་སྦེ་སྡོད་ཡི་ཟེར་མས། དེ་གི་སྐབས་ལུ་ཏེ་དམིགས་བསལ་སྦེ་ར་དེ་ལས་ཏེ་སེང་ལྕམ་གྱིས་གཙོས་པའི་གི་ཏེ་ཧོར་གྱི་དེ་ནང་གི་དེ་ལས་ཏེ་ཨ་ཞེ་སྲསམོ་དེ་ལས་དེ་དང་བསྟུན་ཏེ་སྦེ་གི་བློན་པོ་ཨ་ནི་འདི་ཚུ་ག་ར་ཏེ་ནམ་མཁའ་ལུ་འཕུར་འགྱོ་བའི་ངང་ལས་ཏེ་ང་བཅས་འབད་བ་ཅིན་ལགཔ་བཅད་བ་བཀལ་ཏེ་གི་སྦེ་ཧ་ལས་ཏེ་གི་སྦེ་ཏེ་ཨ་ནི་སྦེ་དེ་ལས་ཏེ་ལྟདམོ་བལྟ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་སྐྱ་འདི་ཚུ་གིས་ཡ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 ་སྦེ་འབག་སྟེ་གི་སྦེ་འབད་ཞིནམ་ཏེ་ནམ་མཁའ་ལུ་ལྷོདཔ་ད་ལུ་དེ་ལས་ཏེ་ནམ་མཁའ་ལུ་ཏེ་ས་གོ་ཕྱེ་ནི་ཡོད་དོ་མས། ཏེ་བྱ་ལམ་འོག་མ་བྱ་ལམ་བར་མ་བྱ་ལམ་སྟེང་ཟེར་ད་ཨ་ནི་སྦེ་འཕུར་ཏེ་གི་སྦེ་བྱ་ལམ་འོག་མ་ཟེར་མི་འདི་ཁར་ལུ་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་ལྷོད་པའི་གི་སྐབས་ལུ་ཏེ་དང་པ་ར་ཨ་ནི་ལྷོདཔ་ད་ལུ་དེ་ལས་ཏེ་སྐྱ་གསུམ་གྱི་གྲལ་ཁ་ལས་སྐྱ་དེ་ལས་ཏེ་སྐྱ་གི་བསམ་པའི་དོན་གྲུབ་ཟེར་མི་འདི་གིས་དེ་ལས་ཏེ་གླུ་ཅིག་དེ་སྦེ་བཏངམ་ཨིན་པས་ཟེར་ཨིན་པས་ལགས། ད་ཨ་ནི་ནམ་མཁའ་ལུ་འཕུར་ཞིནམ་ཡར་འཕུར་ཚརཝ་ད་ལུ་ཏེ་གླུ་ལ་དང་ལ་ལ་ལ་རེད་ཟེར། ཅི་ཅི་ཟེར་ཙིག་ཙིག་ལ་མོ་མ་ཤེས་ན་ཟེར་ཏེ་སྐྱ་གིས་ཙིག་ཙིག་ཟེར་སླབ་འདུག་པ། ཨ་ནི་བཟུམ་གྱི་དྲངས་ཏེ་ཨིན་མས། ད་ག་ཏེ་ལྷོདཔ་སྨོ་ཟེར་བ་ཅིན་ཏེ་ནམ་མཁའི་བྱ་ལམ་འོག་མ་ཟེར་མི་འདི་ཁར་ཨིན་ཟེར་ང་བཅས། ད་ང་ངོ་མ་ཤེས་བཟུམ་ཅིག་འབད་བ་ཅིན་སྤྲེལ་དཀར་བསམ་པའི་དོན་གྲུབ་ཟེར་མི་ཟེར་སླབ་ཨིན་ཟེར་མས། སྤྲེལ་དཀར་བསམ་པའི་དོན་གྲུབ་ཟེར་མི་འདི་ང་ཨིན་ཟེར། ང་བཅས་སྐྱ་སྤུན་གསུམ་འདི་རིགས་གསུམ་མགོན་པོ་ཨིན་ཟེར། ད་མཐོ་ནམ་མཁའི་བྱ་ལམ་འོག་མ་ནང་ལུ་ལྷོད་ཅི་ཟེར་ང་བཅས་ཀྱིས་འཕུར་ཏེ་གི་སྦེ། ད་དེ་ནང་ལུ་སྤྲིན་དཀར་པོ་གི་ལྡིང་ས། དེ་ལས་ཏེ་ཆུ་འཛིན་སྨུག་པོ་གི་དེ་ལས་ཏེ་འགྲིམ་ས་གི་ད་ཨ་ནི་གི་ས་གོ་འདི་ནང་ཨིན་ཟེར། ད་ ཧོར་གྱི་རྒྱལཔོ་སྟག་ཐུ་ཅན་ཟེར་ཏེ་སྟག་པ་གཟིག་པ་གི་སྟེང་དུ་བཞུགས། དེ་ནང་ལུ་ཏེ་ད་ཨ་ནི་ཚུ་གི་དེ་ལས་ཏེ་ཁོ་གི་སྟག་དང་དེ་ཚུ་གི་པགས་ཀོ་གི་ན་བཟའ་བཞེས་ཡོད་དོ་མས། ཨ་ནི་བཞེས་མི་གི་རྒྱལཔོ་འཇིགས་སྒྲ་ཅན་ཁྱོད་ཟེར་སླབ་མས་ལགས། ད་མཐོ་ཨ་ནི་གི་ཡན་ཆད་ལུ་རྒྱལཔོ་ཆེ་བ་མཐོ་བ་ག་ཡང་མིན་འདུག་ཟེར་སླབ་མས་ལགས། རྒྱལཔོ་ཁྱོད་གནམ་མེད་ས་མེད་དབུ་འཕང་མཐོ་དྲགས་ཨིན་པས་སྨ་རེ་ཟེར། རྒྱལཔོ་ཆེ་བ་མཐོ་བ་ག་ཡང་མིན་འདུག་གོ་ཟེར། རྒྱལཔོ་ཁྱོད་ཀྱི་གཏམ་སྙན་གྲགས་མངའ་ཐང་འདི་ཚུ་ཡང་གནམ་མེད་ས་མེད་ཆེ་དྲགས་སྦེ་འདུག། ཨ་ནི་སྦེ་ཡོད་མི་གི་རྒྱལཔོ་ཁྱོད་དེ་ལས་ཏེ་བཀྲིས་ཀྱི་བསམ་པའི་དོན་གྲུབ་ཏེ་ང་ལུ་མར་ད་གླུ་འདི་གསན་གནང་ཟེར་སླབ་མས་ལགས། འཛམ་བུ་གླིང་ནང་ལུ་རྒྱལཔོ་བརྒྱ་དང་སྟོང་སྦེ་ད་ཨ་ནི་སྦེ་འདུག་ཟེར་སླབ་མས། རྒྱལཔོ་བརྒྱ་དང་སྟོང་གི་སྦུག་ལས་དཔོན་གུར་དཀར་རྒྱལཔོ་ཆེ་བ་མཐོ་བ་འདི་ཏེ་ག་ཡང་མ་མཐོང་ཟེར་སླབ་མས། ཁྱོད་ཀྱི་ལྟག་ལུ་ཡོད་ཟེར། ཁྱོད་ཀྱི་ལྟག་ལུ་ཡོད། ཁྱོད་ཀྱི་ཆེ་བ་མཐོ་མི་འདི་ནམ་མཁའ་འདི་མ་གཏོགས་ཅིག་གཞན་ག་ཡང་མིན་འདུག་ཟེར་ཨིན་པས་ལགས། ད་ཨ་ནི་བཟུམ་མའི་གི་རྒྱལཔོ་ཁྱོད་ད་རེས་ད་ཁྱོད་རའི་གི་ཏེ་ཕོ་བྲང་གི་ནང་ན་ལས་སྦེ་ཏེ་ང་བཅས་སྤྲེའུ་གསུམ་གྱི་རྒྱལ་པོ་ལུ་ཡོད་མི་གི་ཁྲི་འདི་ལུ་ད་ཨ་ནི་སྦེ་ཁྱོད་ང་བཅས་ཀྱི་རྒྱན་ཆ་བཟུམ་ཅིག་སྦེ་ཁྱོད་ད་སྦེ་བྱོན་ཡི་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་དཔོན་ཁྱོད་རིའི་རྒྱལ་པོ་རི་རབ་བཟུམ་སྦེ་ཏེ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་བྱིན་ཆགས་ཏོག་ཏོ་སྦེ་ད་ཨ་ནི་བཟུམ་རྒྱལཔོ་ཁྱོད་ཟེར་སླབ་མས། ད་རེས་ང་བཅས་བྱ་སྤྲེའུ་རིག་པ་ཅན་གསུམ་གྱིས་སྦེ་ཏེ་ཞུ་སྟེ་གི་སྦེ་ནམ་མཁའ་ལུ་ལྡིང་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་རྒྱལཔོ་ཁྱོད་ཐུགས་མཉེས་དོ་ག་ཟེར། དགའ་ཡ་ཟེར་མནོ་བསམ་བཏང་དོ་ག་ཟེར། ཐུགས་དགྱེས་དོ་ག་ཟེར། ཨ་ནི་སྦེ་ཁྱོད་དགའཝ་ཨིནམ་བསམ་ཤེས་ག་ཟེར། ཁྱོད་ང་བཅས་བྱ་གིས་ཁྱོད་ནམ་མཁའ་ལས་ཕར་ལྡིང་སྟེ་གི་སྦེ་ཨ་ནི་སྦེ་འབག་འགྱོཝ་ད་ལུ་ཁྱོད་ཀྱིས་དགའཝ་ཚོར་དོ་ག་ཟེར། ད་ཨ་ནི་གི་ཏེ་ལོ་རྒྱུས་སླབ་ཨིན་མས་ལགས། དེ་ལས་ད་ལྟོ་ཚུན་ཚོད་ནང་འཁོད་ལུ་ཁྱོད་ཀྱིས་མིག་གིས་ར་མ་མཐོང་མི་གི་ནམ་མཁའ་སྟོང་མི་གི་སྦུག་ལས་མར་ཨ་ནི་བཟུམ་མའི་གི་ཡ་མཚན་ཆེ་ཏོག་ཏོ་གི་ལྟདམོ་འདི་ཚུ་ཁྱོད་ཀྱིས་མཐོངམ་ད་ལུ་དེ་ལས་ཁྱོད་ཡ་མཚན་མི་ཆེ་ག་ཟེར་སླབ་མས་ལགས། ད་ཁྱོད་ཀྱིས་ཐག་ཆོད་སྦེ་ཆོད་སྦེ་མཐོང་ཟེར་མས། ཉིནམ་ད་རིས་ལུ་ཁྱོད་ཀྱིས་ལྟདམོ་མ་འདྲཝ་ལེ་ཤ་ཅིག་མཐོང་ཟེར་སླབ་མས། ཨ་ནི་འདི་ཚུ་ལུ་ལྟདམོ་འདི་ཚུ་ལུ་ཐུགས་གཟིགས་ཏེ་གི་སྦེ་ཁྱོད་ཀྱི་སེམས་ཀྱི་རེ་བ་འདི་ཚུ་ཏེ་ཐུགས་ཀྱི་རེ་བ་འདི་ཚུ་བསྐང་། གནམ་མེད་ས་མེད་ཁྱོད་ཐུགས་དགྱེས་འོང་མནོ་ཡི་གི་རེ་བ་ཡོད་ཟེར་སླབ་མས་ལགས། ད་དཔོན་གུར་དཀར་རྒྱལཔོ་ཁྱོད་ལུ་མཐོ་བོ་གསུམ་འདུག་ཟེར་སླབ་མས། ཁྱོད་རའི་གི་ཧོར་ཡར་གཟིགས་སྐུ་ཁང་མཐོ་དང་གཅིག་ཟེར་སླབ་མས། ཁྱོད་ལུ་གནམ་མེད་ས་མེད་མ་འདྲཝ་མཐོ་མཐོན་པོ་གསུམ་འདུག་ཟེར་མས། སྦོམ་སྦོམ་མཐོ་དྲགས་གསུམ་འདུག་ཟེར་མས། གཅིག་ཁྱོད་རའི་གི་སྐུ་མཁར་གཟིམ་ཅུང་མཐོ་ནི་འདི་གིས་གཅིག་ཟེར་སླབ་མས་ལགས། དེ་ལས་ཏེ་གཅིག་གདུང་ལྕགས་རི་ཁྲི་གཞོང་མཐོ་དང་གཉིས་ཟེར་སླབ་མས། དེ་ལས་གསུམ་པ་ལུ་གུར་དཀར་སྣང་བ་མཐོ་དང་གསུམ་ཟེར་མས། དེ་བ་ལྷག་པའི་དཔོན་གུར་དཀར་རྒྱལཔོ་ཁྱོད་རའི་གི་སྣང་བ་དེ་གནམ་མེད་ས་མེད་མཐོ་དྲགས་སྦེ་འདུག་ཟེར་སླབ་མས། ཨ་ནི་གསུམ་འདི་ཧོར་གྱི་རྒྱན་ཆ་ར་ཨིན་པས་ཟེར་མས། གཟིམ་ཅུང་མཐོན་པོ་འདི་གིས་གཅིག། དེ་ལས་ཏེ་གདུང་ལྕགས་རི་མཐོན་པོ་འདི་གིས་གཉིས། དེ་ལས་ཏེ་གུར་དཀར་རྒྱལཔོ་ཁྱོད་རའི་གི་སྣང་བ་མཐོན་པོ་གསུམ་འདི་ཧོར་གྱི་རྒྱལ་ཁབ་འདི་གི་རྒྱན་ཆ་ཨིན་པས་ཟེར་སླབ་མས་ལགས། ད་ཨ་ནི་རྒྱན་ཆ་འདི་རྒྱན་བཏགས་ཐངས་མ་ཤེསཔ་བཟུམ་ཅིག་འབད་བ་ཅིན་རྒྱན་ཆ་ཨིན་རུང་བཏགས་པའི་བཏགས་ཐངས་འདི་མ་ཤེས་པ་ཅིན་མཇུག་ནམ་མཇུག་རྒྱན་ཆ་འདི་གིས་སྦེ་ཕུང་ནི་གི་ཉེན་ཁ་ཡོད་ཟེར་སླབ་མས། གནམ་མེད་ས་མེད་མཐོ་ནི་མི་འོང་ཟེར་སླབ་པའི་ལོ་རྒྱུས་མས། གནམ་མེད་ས་མེད་ཡར་མཐོ་ས་མཐོ་ས་འབད་བ་ཅིན་མར་བུད་དེ་ལྕགས་ཐེམ་བུད་ནི་ཉེན་ཁ་ཡོད་ཟེར་སླབ་མས། མཐོ་ས་ལས་བུད་པ་ཅིན་ཤུབས་ར་བུད་ཟེར་མས། དམའ་ས་ལས་བུད་པ་ཅིན་དེ་བ་ཉེན་ཁ་ཆུང་ཟེར་མས། ཨ་ནི་འབདཝ་ད་ལུ་ག་དེམ་ཅིག་ཡར་མཐོ་དྲགས་སྦེ་སྡོདཔ་ད་ར་ཉེན་ཁ་ཡང་ཆེ་དྲགས་ཡོད་ཟེར་སླབ་པའི་ལོ་རྒྱུས་མས། མཐའ་མ་རང་གིས་རང་ཚོད་མ་བཟུང་པ་ཅིན། ད་ཨ་ནི་རང་གིས་གནམ་མེད་ས་མེད་མཐོ་དྲགས་སྦེ་སྡོད་ཞིནམ་ལས་མཐའ་མ་སྟབས་མ་བདེཝ་ཐོནམ་བཟུམ་ཅིག་འབད་བ་ཅིན་འགྱོད་པ་མེདཔ་ཅིག་འབད་དགོ་སྨ་རེ་ཟེར་སླབ་མས་ལགས། ད་དེ་བཟུམ་སྦེ་དཔོན་གུར་དཀར་རྒྱལཔོ་ཁྱོད་ལུ་ཡ་མཚན་ཆེ་ཏོག་ཏོ་བཞི་འདུག་ཟེར་སླབ་མས་ལགས། ག་ཅི་ཡ་མཚན་ཆེ་ཟེར་བ་ཅིན་རྒྱུ་ཆ་ག་ནི་མེད་པའི་གི་མི་འདི་ལས་མོ་བཏབ་ནི་འདི་ཡ་མཚན་ཆེ་ཟེར་མས། ཨ་ནི་ཁྱོད་ལུ་ད་དེ། དེ་ལས་ཏེ་ག་ཏེ་ལས་ཨིནམ་གུ་ཏེ་ལས་ཨིནམ་མ་ཤེས་པར་ཨ་འཛོམས་སྤུན་གསུམ་འོང་སྟེ་གི་སྦེ་དོ་རུང་འོང་ཚེ་བརྒྱ་བཞག་སྟོང་བཞག་སྟེ་གི་སྦེ་རྒྱལ་པོའི་གི་གཟིམ་ཅུང་གི་སྒོ་བརྡུང་། རྒྱལ་པོའི་གཟིམ་ཅུང་གི་སྒོ་ཁ་ལས་མར་ཨ་ནི་སྦེ་འོང་མི་འདི་ཡ་མཚན་ཆེ་ཟེར་སླབ་མས་ལགས། དེ་ལས་དེ་བ་འདི་ཡ་མཚན་ཆེཝ་སྦེ་སྤྲེའུ་བྱང་ཆུབ་སེམས་དཔའ་གསུམ་གྱིས་རྒྱལ་ཐོག་ཁ་ལུ་ཁྲི་བརྩིགས་སྦེ་རྒྱལཔོ་ནམ་མཁའ་ལས་ཕར་ལྡིང་སྟེ་གི་སྦེ་ཁྲི་བཞོ་བཏང་མི་འདི་དེ་བ་འདི་ཡ་མཚན་ཆེ་ཟེར་སླབ་མས་ལགས། ད་དེ་ལས་དེ་རུང་དེ་བ་ཡ་མཚན་ཆེཝ་སྦེ་དཔོན་གུར་དཀར་རྒྱལཔོ་གནམ་གྱི་རྒྱལཔོ་ཁྱོད་ཀྱིས་ནམ་མཁའ་སྟོང་མི་གི་སྦུག་ལས་མར་སྦེ་ལྟདམོ་གཟིགས་ནི་འདི་གིས་དེ་བ་འདི་ལྟདམོ་འདི་ཡ་མཚན་ཆེ་ཟེར་སླབ་མས། ཨ་ནི་ཡ་མཚན་ཆེཝ་བཞིཔོ་འདི་ཧོར་གྱི་རྒྱན་ཆ་ར་ཨིན་པས་ཟེར་མས། ཧོར་གྱི་རྒྱལ་ཁམས་ནང་ལུ་འཛོམས་ཏེ་འདུག་ཟེར་སླབ་མས་ལགས། ད་ དེ་བཟུམ་སྦེ་དཔོན་གུར་དཀར་རྒྱལཔོ་ཁྱོད་ལུ་དོ་རུང་ཆེ་བ་ལྔ་འདུག་ཟེར་སླབ་མས་ལགས། ག་ཅི་འདུག་ཟེར་སླབ་པ་ཅིན་ཁྱོད་ཀྱི་བཙུནམོ་མདོ་ཁམས་རྒྱལ་མོ་སེང་ལྕམ་ཟེར་གནམ་མེད་ས་མེད་གཏམ་སྙན་གྲགས་ཆེ་དྲགས་ཡོད་མི་ཅིག་འདུག་ཟེར་སླབ་མས། དེ་ལས་ཏེ་གུར་དཀར་རྒྱལཔོ་ཟེར་གནམ་མེད་ས་མེད་ཆག་སྒོ་ཆེ་དྲགས་ཅིག་འདུག་ཟེར་སླབ་མས་གཉིས། དེ་ལས་ཏེ་སྤྲེའུ་ཨ་ནི་གི་ཁྲི་ཁར་འབག་འགྱོ་མི་གི་ལྟདམོ་ཆེ་དྲགས་ཨ་ནི་གསུམ་མས་ཟེར་སླབ་མས། དེ་ལས་དེ་འོ་ཏེ་ག་ཅི་ཆེ་ཟེར་སླབ་པ་ཅིན་གཞན་ཁར་མེད་པའི་གི་སྲོལ་མེད་པའི་གི་ཕོ་བྲང་གི་གུ་ལས་མར་ལུ་གསེར་ཏོག་གུ་ལས་མར་ལུ་མི་གི་མགུ་ཏོ་ཨ་ནི་སྦེ་ལེ་ཤ་བཙུགས་ཡོད་དོ་མས། ཨ་ནི་འདི་ཚུ་གི་དགོས་པ་ཆེ་ཟེར་སླབ་མས། ཨ་ནི་ཆེ་དྲགས་ཀྱི་གྲངས་སུ་ཨིན་པས་ཟེར་སླབ་མས། གསེར་ཏོག་གི་གུ་ལས་མར་ལུ་མི་གི་མགུ་ཏོ་བཏགས་བཞག་ནི་འདི་དགོས་པ་ཆེ་ཟེར་སླབ་མས། དེ་ལས་ཏེ་སྤྲིན་དཀར་གྱི་མགུ་ཏོ་ཁར་འཛེགས་ཏེ་གི་སྦེ་ལྟདམོ་བལྟ་ནི་འདི་ཨ་ནི་དེ་འོ་ཏེ་ཉེན་ཁ་འདི་ཆེ་ཟེར་སླབ་མས། ཨ་ནི་ཆེ་བ་བཞི་འདི་ཧོར་གྱི་རྒྱལ་ཁམས་ནང་ལུ་འཛོམས་ཏེ་འདུག་ཟེར། ད་ཨ་ནི་སྦེ་ཁྱད་ཆོས་གནམ་མེད་ས་མེད་ཚང་སྟེ་འདུག་ཟེར་མས། ཨ་ནི་ཡོད་པའི་གི་ཁྱད་ཆོས་འདི་ཚུ་ལུ་གཟབ་གཟབ་མ་འབད་བ་ཅིན་ལྟ་མ་ཨ་ནི་འདི་ཚུ་གི་ཕུང་ལུ་སྦེ་སྟབས་མ་བདེཝ་འགྱོ་ནི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་འགོ་དང་འགོ་ལས་ར་དེ་ལས་ཏེ་ལྟ་མ་མཇུག་ལུ་སྟབས་མ་བདེཝ་ཐོན་པ་ཅིན་དེ་ལས་ཏེ་འགྱོད་པ་མེདཔ་ཅིག་འབད་དགོ་སྨ་རེ་ཟེར། མཛད་དགོ་སྨ་རེ་ཟེར། ད་དེ་བཟུམ་སྦེ་ཧོར་གྱི་སྟོད་ཀྱི་ས་ཆ་འདི་ནང་ལུ་ད་ལྟོ་ཧོར་གྱི་རྒྱལ་ཁབ་འདི་ནང་ལུ་དེ་ལས་ཏེ་རྒྱལཔོ་གུར་དཀར་ཁྱོད་ཀྱིས་སྤྲེལ་རྒྱུག་བཏང་ནི་འདི་གིས་གཅིག་ཟེར་སླབ་མས། ང་བཅས་འཛོམས་པ་སྤུན་གསུམ་འདི་གིས་མོ་བཏབ་ནི་འདི་གིས་གཉིས་ཟེར་སླབ་མས། དེ་ལས་ཏེ་ཨ་ནི་གཉིས་འདི་མ་འགྲིག་པའི་གི་རྟེན་འབྲེལ་དེ་ལས་ཏེ་འགྲིག་དོ་བཟུམ་ཅིག་ཡར་སོ་ཡི་ཟེར་ཏེ་ཁོ་གིས་ཏེ་བཤད་ཐོག་བཏང་ཨ་ནི་སྦེ་འབད་བའི་གི་ལོ་རྒྱུས་ཨིན་པས། དེ་ལས་ཏེ་ཨ་ནི་སྦེ་སླབ་ཅི་སླབ་ཅི་འབདཝ་ད་འབད་བ་ཅིན་དོ་རུང་སྤྱ་འདི་ཚུ་གིས་ནཱ་ལས་ཨ་ཙི་ཙི་ཡར་ད་ནམ་མཁའ་ལས་ཕར་ལུ་ཡར་ད་ཤུགས་སྦེ་དེ་ལས་ཏེ་འཕུར་ཡར་སོ་ཡི་ཟེར་ཨིན་པས། འཕུར་འགྱོ་བའི་ཤུལ་ད་དེ་ལས་ཏེ་བྱ་ལམ་གོང་མ་ཟེར་མི་འདི་ནང་ལྷོད་ཅི་ཟེར་མས། ནམ་མཁའ་ལུ་ས་གོ། ད་ཨ་ནི་ནང་ལས་མར་དེ་ལས་ལྷོད་དེ་ག་ལས་མར་ལས་དེ་ལས་ཏེ་ལྟདམོ་འདི་ཚུ་ས་ཆ་གི་ངོ་སྤྲོད་འདི་ཚུ་རྐྱབ་ཨིན་པས། ད་ལྟོ་ཨ་ནཱ་མར་གྱི་ཁྱོད་ཀྱིས་གཟིགས་མི་ཁྱོད་ཀྱིས་མཐོང་མི་འདི་ཚུ་བོད་ཀྱི་རྒྱལ་ཁབ་འདི་ཨིན་མས་ཟེར། ལྟདམོ་ག་དེ་སྦེ་འདུག་ཟེར། ད་དེ་ལས་དོ་རུང་ནཱ་ལས་ཡར་ཡར་འགྱོ་དགོ་པ་ཅིན་ད་དེ་ལས་ཏེ་དཔོན་གུར་དཀར་རྒྱལཔོ་ཁྱོད་གནམ་མེད་ས་མེད་ཁྱོད་རའི་དབང་ཐང་ཆེ་དྲགས་བཙན་དྲགས་ཨིན་མས་ཟེར་སླབ་སོང་པ་གིས་ཁྱོད་ཀྱི་འོག་ལས་ཀྱི་ཡོད་མི་གི་ཤན་པ་འདི་ཚུ་གཅིག་བ་གཅིག་བཙན་དྲགས་སྦེ་འདུག། དེ་བ་བཙནམ་དང་དེ་བ་མངའ་ཐང་མཐོཝ་འདི་དེ་ལས་ག་ཏེ་ལུ་ཡང་མི་འོང་ཟེར། ད་ཨ་ནི་ག་ཁྱོད་ར་བཙན་དྲགས་ཡོད་པ་ཅིན་ལྟ་མ་དེ་གིས་སྦེ་རང་གིས་རང་བཙན་མཚམས་ཚུ་བཟོ་མ་ཤེསཔ་ད་ལུ་རང་གིས་རང་ལུ་དམའ་ཕབ་རྐྱབ་ནི་གི་ཉེན་ཁ་ཡོད་སྨ་རེ་ཟེར། ད་ལྟ་མ་ས་གི་འོག་ལུ་རྡིབ་སྟེ་གི་སྦེ་དེ་ལས་ཏེ་འགྱོ་ནི་གི་ཉེན་ཁ་ཡོད་ཟེར། ད་ཨ་ནི་བཟུམ་གྱི་ཏེ་བཤད་ཐོག་འདི་ཚུ་བཏངམ་ཨིན་པས། ང་བཅས་སྤྲེའུ་གསུམ་ཡང་ང་བཅས་ལུ་གནམ་མེད་ས་མེད་རྩལ་དང་འདི་ཚུ་ཡོད་ཟེར་སླབ་མས། དེ་ལས་ཏེ་རྩལ་ཆེ་བའི་གི་རྩལ་འཆང་ནི་མཚམས་ཚོད་འདི་མ་ཚུདཔ་བཟུམ་ཅིག་འབད་བ་ཅིན་ལྟ་མ་དེ་ལས་ཏེ་རྒྱལ་པོའི་གི་ཁྲི་འདི་ནམ་མཁའ་སྟོང་པའི་གི་སྦུག་ལས་སྦོ་ཏོ་རུ་བཏང་ནི་ཉེན་ཁ་ཡོད། ཨ་ནི་མ་བཏངམ་ཅིག་འབད་དགོ་སྨ་རེ་ཟེར། ད་རེས་ཧོར་གྱི་རྒྱལ་ཁབ་འདི་ནང་ལུ་ཨ་རྟག་མེད་པའི་གི་ལྟདམོ་གནམ་མེད་ས་མེད་ལྟདམོ་ཆེ་ར་ཆེ་སྟེ་གི་སྦེ་ལྟདམོ་མཇུག་བསྡུཝ་ད་ལུ་མི་ག་ར་ཡིད་མུག་སྟེ་གི་སྦེ་མི་ག་ར་ཨའུ་ད་ཅི་འདི་ལྟདམོ་ཆེ་བ་ད་ད་ཟེར་ཨ་ནི་སྦེ་ཡིད་མུག། དེ་ལས་སྟབས་མ་བདེཝ་མེད་ནི་ཅིག་འབད་དགོ་སྨ་རེ་ཟེར་ཏེ་སྤྱ་ལུ་གཞན་མི་ཆ་རོགས་འདི་ཚུ་ལུ་སླབ་དོ་བཟུམ་སྦེ་སླབ་མས་ལགས། ད་ཧོར་གྱི་དཔོན་ཁྲི་ལུ་དགའ་མི་གི་གནམ་གྱི་རྒྱལ་པོ་ཁྱོད་ཟེར་སླབ་མས་ལགས། ད་རེས་ཁྱོད་གནམ་མེད་ས་མེད་མཐོ་དྲགས་ནང་ལྷོད་ཅི་སྨ་རེ་ཟེར། ཨ་ནི་ད་རེས་ཨིན་ཟེར། ད་རེས་བ་མཐོཝ་འདི་ཁྱོད་ཀྱིས་ལྷོད་མི་ཚུགས་འོང་ཟེར། ད་དེ་བ་མཐོ་ས་ལུ་དེ་བ་མཐོ་བའི་གི་ས་གོ་ནང་ལུ་དེ་ལས་ཏེ་འགྱོ་སའི་གི་ས་གོ་ར་མེད་ཟེར། ད་ག་ཅི་ར་མཐོ་ཟེར་ཞུ་བ་ཅིན་ཨ་ནཱ་ལས་མར་ད་དེ་གི་ལྷུང་ནི་གི་ཉེན་ཁ་ཡོད། སྦོ་ཏོ་རུ་ནི་གི་ཉེན་ཁ་ཡོད་ཟེར། ད་དེ་འབད་ནི་འདི་གིས་དེ་ལས་ཏེ་དྲན་པ་བསྟེན་དགོ་ཟེར། ད་ང་གིས་ཞུ་མི་གི་ལོ་རྒྱུས་འདི་ཚུ་དཔོན་གུར་དཀར་རྒྱལཔོ་ཁྱོད་ཀྱིས་མཁྱེན་དོ་ག་ཟེར། ཁྱོད་ཀྱིས་ཐུགས་ཁར་བསྣམ་དགོ་སྨ་རེ་ཟེར། ད་དོ་རུང་ཨ་ཙི་ཙི་ཡར་ཨིན་ཟེར་ཞིནམ་དོ་རུང་སྤྱ་འདི་ཚུ་གིས་ད་ནཱ་ལས་ཡར་ར་ཡར་ར་བྱོན་ནི་ཟེར་བ་ཅིན་དོ་རུང་ཏེ་ནམ་མཁའ་ལས་ཨ་ཙི་ཙི་ཡར་འཕུར་ཡར་སོ་ཡི་ཟེར་ཨིན་པས་ལགས། ད་ནཱ་ལས་ཡར་ལྟ་བུ་འགྱོ་ཡི་ང་ལས་ད་ཏེ་ལྟདམོ་དོ་རུང་མ་འདྲཝ་མ་འདྲཝ་ལེ་ཤ་ཡོད་ཟེར། ལྟདམོ་དེ་ལས་ཏེ་ལྟདམོ་སྣ་དགུ་ཟེར་སླབ་དོ་བཟུམ་སྦེ་མ་མཐོངམ་ལེ་ཤ་ཡོད་ཟེར། ད་དེ་བཟུམ་མའི་གི་ལྟདམོ་འདི་དེ་ལས་ཏེ་མཐོང་སྣང་འདི་གཞན་གྱིས་རྩ་དང་སྤུ་ལས་ར་དེ་ལས་ཏེ་འགྲན་ཟླ་འབད་མ་ཚུགས་མི་གི་མཐོང་སྣང་དང་གཞན་གྱིས་སྟོན་མ་ཚུགས་མི་གི་ལྟདམོ་ཨིན་ཟེར། ད་ ད་དེ་ལས་རྒྱལཔོ་གུར་དཀར་རྒྱལཔོ་ཁྱོད་ད་འབདན་ནམ་མཁའ་སྟོང་པའི་གི་སྦུག་ལས་ཡར་ལྡིང་སྟེ་གི་སྦེ་ད་ནམ་མཁའ་ལུ་ཡོད་པའི་གི་མཐོཝ་ཉིམ་དང་ཟླཝ་གཉིས་དང་ཡང་འདྲན་འདྲ་སྦེ་ཁྱོད་ད་རིས་ང་བཅས་ཀྱིས་འབག་སྐྱེལ་ནི་ཨིན་ཟེར། ད་དེ་གི་ལྟག་ལུ་འདི་དེ་ལས་ཏེ་གཞན་མི་འོང་ཟེར། ད་ཁྱོད་དཔོན་གུར་དཀར་རྒྱལཔོ་ཁྱོད་ཆ་ར་ར་མཐོ་ཟེར། དེ་ལས་ཏེ་མནོ་བསམ་བཏང་སྡོདཔ་མས། ད་རིས་འདི་ཁྱོད་མཐོ་ར་མཐོ་ཡི་སྨ་རེ་ཟེར། ད་ཁྱོད་ཡར་མཐོ་བའི་ལོ་རྒྱུས་སླབ་མི་དགོ་པས། ནམ་མཁའ་ལུ་ཡོད་པའི་གི་ཉིམ་དང་ཟླཝ་དང་གཅིག་ཁར་ལས་ཁྱོད་འདྲན་འདྲ་ལྷོད་སོང་ལོ་ཟེར། ད་ཨ་ནི་སྦེ་གི་གླུ་འདི་ཚུ་བཏང་ང་བཅས་འབད་བ་ཅིན་ཤེས་ས་བཏང་དོ་བཟུམ་སྦེ་མས། ད་ཨ་ནི་སྦེ་སླབ་ཅི་སླབ་ཅི་སྦེ་འབད་ཞིནམ་བྱ་འདི་ཚུ་གིས་ཚར་གཅིག་ཚར་གཅིག་ཡར་ནམ་མཁའ་ལྡིང་ཚར་གཅིག་ཚར་གཅིག་ཡར་ནམ་མཁའ་ལྡིང་སྟེ་གི་སྦེ་ཡར་ད་བྱ་ལམ་གོང་མ་ཟེར་མི་གི་ད་ཨ་ནི་ལུ་རྩ་བ་ལུ་ལྷོད་པའི་སྒང་ལས་དེ་ལས་ཏེ་འཛམ་བུ་གླིང་གི་ས་ཆ་འདི་ཚུ་ག་ར་ལག་པའི་གི་པར་རིས་སྦུག་ལུ་ལེན་དོ་བཟུམ་སྦེ་ཁྲ་ལམ་ལམ་སྦེ་ད་ཨ་ནི་སྦེ་ག་ར་མཐོངམ་ཨིན་མས་ཟེར་མས་ལགས། ད་དེ་གི་སྐབས་ལུ་ཏེ་ག་དེ་སྦེ་ཡར་སོ་ཡི་ཟེར་བ་ཅིན་གུར་དཀར་རྒྱལཔོ་འདི་ད་ནམ་མཁའ་ལུ་ལྡིང་ཡར་མཐོ་ར་མཐོ་ནི་འདི་གིས་ཨིན་ན་ལུ་དེ་ལས་ཏེ་སྤྲིན་དཀར་པོ་སངས་པོ་གི་རབ་རིབ་དང་ནམ་མཁའ་ལུ་ཁྲི་གདུགས་ཉིམ་དང་དེ་ལས་ཏེ་ཟླཝ་དེ་ལས་ཏེ་སྐརམ་འདི་ཚུ་མ་གཏོགས་ཅིག་ལུ་དེ་ལས་ཏེ་གཞན་མི་འདི་ཚུ་ག་ཡང་མེད། ཡུདཔ་ཅིག་ཁ་ལས་བྱ་འདི་ཚུ་གིས་ཡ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 ་ཞུ་སྦེ་སྐརམ་དང་འདི་ཚུ་དེ་ལས་མར་ཁོ་གི་འོག་ལས་ཕར་ཨིན་པས་ཟེར་ཨིན་པས་ལགས། ད་དེ་ནང་ལུ་གཞན་མི་འདི་ག་ནི་ཡང་མིན་འདུག་ཟེར་མས། རླུང་ཏེ་སྐྱིབས་སུ་རླུང་སིར་སིར་བཏང་ད་ཨ་ནེམ་ཅིག་འགྱོ་ནི་འདུག་ཟེར་མས། ངོ་ཤེས་འདྲིས་ཤེས་འདི་དེ་ལས་ཏེ་སྐརམ་སྨིན་དྲུག་འདི་མ་གཏོགས་ཅིག་ལུ་ངོ་ཤེས་མི་ག་ཡང་མིན་འདུག་ཟེར་སླབ་མས། དེ་ག་ལས་ཡར་ལྡིང་ར་ལྡིང་ཚར་བའི་སྒང་ལས་ད་ཁོ་གི་སྐྱབས་དང་མགོན་ཟེར་བའི་སྤྲེའུ་གསུམ་འདི་ར་ཨིན་པས་ཟེར་མས། ད་སྤྲེའུ་གསུམ་འདི་གི་ལག་པར་ཨིན་པས་ཟེར་སླབ་མས། ཏེ་སྤྲེའུ་གསུམ་འདི་གིས་ཡར་ལས་མར་བཀོ་བཏང་སྟེ་ཁོ་འབད་ས་ག་ཅི་གི་ས་གོ་མིན་འདུག་སྨོ་ལགས། ད་ཨ་ནི་སྦེ་ལྷོད་པའི་སྒང་ལས་དེ་ལས་ཏེ་གུར་དཀར་རྒྱལཔོ་འདི་དེ་ལས་ཏེ་ཧེ་མ་ཉིན་མ་ཁོ་ར་ལུ་གནམ་མེད་ས་མེད་དབང་ཚད་ཡོད་སྟོབས་དང་ནུས་པ་ཡོད་མི་འདི་ཚུ་ཏེ་རོགས་ཀྱི་ལག་པར་ཤོར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ག་ཅི་ལག་པར་ག་ཅི་ཅིག་ཡོད་དོ་མས། ཏེ་དེ་ལས་ཏེ་ཨོལ་ལྐོག་ཁ་ལས་མར་བཏགས། དེ་ལས་ཏེ་ཁོ་རའི་གི་དབང་ཚད་ཡོད་རུང་མེད་རུང་ར་ལུས་འདོམ་གང་འོང་མིན་འདུག་ཟེར་སླབ་སོང་བའི་གི་དེ་ཡང་ནམ་མཁའ་སྟོང་པའི་གི་སྦུག་ལས་བཀལ་བཞག་སྦེ་དེ་ལས་ཏེ་བློ་འཚབ་འཚུབ་བཏང་སྟེ་གི་སྦེ་ཏེ་ཨ་ནི་སྦེ་ཚར་སོ་ཅི་སྦེ། ཏེ་ཨིན་རུང་དང་པ་ར་ཡར་ལས་མར་བལྟ་སྟེ་བལྟཝ་ད་ལུ་དེ་ལས་ཏེ་ལྟདམོ་འདྲ་མ་འདྲ་མཐོང་སྣང་འདྲ་མ་འདྲ་འདི་ཚུ་བལྟ་སྟེ་གི་སྦེ་ཏེ་ས་ཆ་འདྲ་མ་འདྲ་བལྟཝ་ད་ལུ་དང་པ་ཚར་གཅིག་ལྟདམོ་ཆད་དེ་གི་སྦེ་འབད་ཞིནམ་དེ་ལས་ཏེ་གནམ་མེད་ས་མེད་སེམས་ཁ་ལས་ཕར་ལུ་སྤྲོ་བ་ཟེར་མི་ཅིག་ཏེ་སེམས་ཁ་ལས་ཕར་ལུ་དེ་ལས་ཏེ་དགའ་བ་གནམ་མེད་ས་མེད་བྱུང་ཡི་ཟེར་ཨིན་པས་ལགས། ཡུདཔ་ཅིག་ཁ་ལས་ཡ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 ་སྦེ་ང་ལས་ག་ཡང་མཐོང་ནི་མེད། དེ་ལས་ཏེ་ངོ་ཤེས་མི་ག་ཡང་མེདཔ་བཟུམ་སྦེ་ནམ་མཁའ་སྟོང་པ་ལུ་ལྷོད་པའི་སྒང་ལས་སེམས་ཁ་ལུ་སྐྱོ་བ་ཅིག་དེ་ལས་འཁྲུལ་སྣང་ལ་སྦེ་སྐྱེ་བའི་མས་ཟེར་མས། ད་ཡུདཔ་ཅིག་ཁ་ལས་ཡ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 ་ར་འགྱོ་བའི་སྒང་ལས་དེ་ལས་ཏེ་སེམས་ཁ་ལུ་མར་ལུ་འཇིགས་སྐྲག་ཅིག་ཤརཝ་ཨིན་པས་ཟེར་སླབ་མས་ལགས། འདྲོག་སྟེ་གི་སྦེ། ད་མཐའ་མ་འཇིགས་སྐྲག་ཅིག་ཤར་བའི་སྒང་ལས་དེ་ལས་འབདན་ཏེ་ནཱ་རྐངམ་གི་འོག་ལས་ར་ཡ་སི་མུ་སི་བཏང་སྟེ་གི་སྦེ་འབད་ཞིནམ་དེ་ལས་ཏེ་འདྲོག་སྟེ་གི་སྦེ་འབད་ཞིནམ་ཕྱི་གི་གཙུག་ལས་མར་ལུ་ཡང་དེ་ལས་ཏེ་ཚ་འུར་འུར་བཏང་སྟེ་གི་སྦེ་ས་ད་པའི་གི་ཙོག་ལས་ཚུར་ར་དྲོད་འབར་ཏེ་གི་སྦེ་དེ་ལས་ཏེ་སྐྱ་གི་འོག་ལས་སྙིང་ནང་འདི་ཚུ་ཐོན། གཟུགས་ཁ་ལས་དེ་ལས་ཏེ་བ་སྤུ་འདི་ཚུ་ཡང་ཡར་ལངས་ཏེ་གི་སྦེ་དེ་ལས་འདྲོག་སྟེ་གི་སྦེ་འབད་ཞིནམ་ག་ཅི་འབད་ན་མ་ཤེས་པར་དེ་ལས་ཏེ་གུར་དཀར་རྒྱལཔོ་འདི་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས། ད་བྱ་འདི་ཚུ་གིས་ཏེ་ཁོ་གྲོགས་འབད་འོང་མས། ད་མདོར་བསྡུ་བ་ཅིན་གེ་སར་རྒྱལ་པོའི་གི་སྤྲུལ་པ་ཨིན་པས། ད་བྱ་འདི་ཚུ་གིས་ད་ཨ་ནི་འདི་ཚུ་གིས་ཁོ་གི་དེ་ལས་ཏེ་ང་རྒྱལ་འདི་ཚུ་མར་བཅག་ནི་གི་དོན་དག་ལུ་ཨིན་པས་ལགས། ལགས་སོ་ལགས།